དེ་ནང་ལས་འབྲིང་རིམ་སློབ་གྲྭ་གོང་མ་དང་བར་མའི་ནང་ལས་སློབ་ཕྲུག་20་དེ་ཅིག་གིས་ཚེ་ལུ་2000་ཡན་ལང་ནི་གྲལ་ཁར་གཏོགས་ནུག། ད་རུང་ཁོང་སློབ་ཕྲུག་ཆ་ཁྱབ་ཀྱིས་ད་ལྟོ་ཚུན་ཚེ་ལུ་སྣུམ་འཁོར་ཊཱག་དྲུག་དེ་ཅིག་གི་རྩིས་བཏོག་ཡོདཔ་ཨིན་མས། ཏེ་དུས་ཅི་ཚེ་ལུའི་ཐོན་ཤུགས་ལེགས་ཤོམ་ཡོདཔ་ལས་སློབ་ཕྲུག་ཚུ་གིས་ཚེ་ལུའི་ལཱ་འབད་དེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། དེ་ཡང་ན་ཧིང་ཁོང་གིས་ཚེ་ལུའི་ལཱ་འབད་དེ་དངུལ་ཀྲམ་20000་དེ་ཅིག་ལས་བརྒལ་བཟོ་མ་ཚུགས་རུང་དུས་ཅི་25000་དེ་རེ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་སློབ་ཕྲུག་ཚུ་ལུ་གླ་དེ་ཡང་ཚེ་ལུ་ག་དེམ་ཅིག་བཏོག་ཡོདཔ་ཨིན་ན་དེ་དང་འཁྲིལ་ཏེ་བྱིན་དོ་ཡོདཔ་ཨིན་མས། ཏེ་མངམ་ཐོབ་ནིའི་རེ་བ་མངམ་བསྐྱེད་དོ་ཟེར་ཞུ་ནི་ལགས། དེ་སྦེ་ག་དེ་སྦེ་ཟེར་བ་ཅིན་ཚེ་ལུ་ཡང་མངམ་སྦེ་བསྐྱེད་ནུག་ཟེར་ཞུ་ནི་ལགས། དེ་འབད་བའི་སྐབས་ལུ་ང་བཅས་ར་ཧེམ་གྱི་ཟད་འགྲོ་བཏང་མ་དགོ་པར་སྦེ་ང་བཅས་ར་གིས་ར་ང་བཅས་ར་དགོ་མི་ཅ་ཆས་ཚུ་ཉོ་ཚུགས་པས་ཟེར་ཞུ་ནི་ལགས། ལམ་རིན་གྱི་དེ་སྦེ་ཆ་ར་བཏོག་པའི་སྐབས་ལུ། ཏི་རུ་འདི་ཚུ་ག་ར་ཀྲིག་ཀྲི་ནང་ར་ཐོབ་སྟེ་དེ་ལས་ཕམ་ལུ་ཏི་རུ་ལེན་མ་དགོ་པར་དེ་ལས་སློབ་གྲྭ་ནང་འགྱོ་རུང་ར་ཟད་འགྲོ་ང་བཅས་ར་སྦེ་ཨ་ནི་ཕན་ཐོགས་ཚུགས་པས་ཟེར་ཞུ་ནི། དེ་དང་གཅིག་ཁར་གཡུས་ཁའི་མི་ཚུ་ཡང་ཚེ་ལུ་བཙོང་སྦེ་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། ཏེ་ག་ཤ་རི་གཡུས་ཁའི་མི་སེར་ཚུ་གི་དོན་ལུ་ཚེ་ལུ་འདི་དངུལ་རྩིས་གཙོ་བོ་ཅིག་ཨིནམ་ད་པདྨ་དགའ་ཚལ་རྫོང་ཁག་ནང་ལུ་རྒེད་འོག་ཚུ་གི་གྲས་ལས་ཚེ་ལུ་མང་ཤོས་ཅིག་ནོར་བུ་སྒང་རྒེད་འོག་ནང་ལས་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལུ་དྲོད་ཤུགས་ཀྱི་ཚད་དེ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་5་ཆད་པའི་ཚེས་6་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁྱིམ་ལཱ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ལེགས་པའི་རྟེན་འབྲེལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་7་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་རིག་གནས་ཡིག་རྩིས་ལྷབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15་སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆང་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15་སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆང་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6450000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་672232000ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་2772500དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779-808་དང་77757171དེ་ལས་774681ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུག་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། བོ་ཊལ་གྱི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། ད་རིས་ང་བཅས་བོ་ཊལ་གྱི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་བོ་ཊལ་གཅིག། ཆུ་དང་ཇུསི་གི་བོ་ཊལ་ལག་ལེན་འཐབ་རུང་བཏུབ། དེ་ལས་སེ་ལོ་ཊེཔ། མཇུག་ར་སོན་འབྲུ་ག་བཟུམ་ཡང་ལག་ལེན་འཐབ་བཏུབ། དཔེར་ན་ཆུམ་དང་དཱལ། དང་པ་ར་བོ་ཊལ་འདི་འཇའ་ཆི་ཆི་བཟོ་གེ། བོ་ཊལ་འདི་འཇའ་ཆི་ཆི་བཟོ་ནི་གི་དོན་ལུ་ཚོས་གཞི་མ་འདྲཝ་གི་སེ་ལོ་ཊེཔ་ལག་ལེན་འཐབ་བཏུབ། བོ་ཊལ་འདི་ཁ་ཏོ་བཅད་ཞིནམ་ལས་སྒྲིང་སྒྲི་སྦེ་སེ་ལོ་ཊེཔ་གིས་བསྡམ་གནང་། ནང་འཛུལ་ཡོད་མི་ཅ་ལ་ཆུང་ཀུ་ཚུ་ཨ་ལུ་གིས་བཟའ་སྟེ་སྐེམ་ཐོན་ནི་ཉེན་ཁ་སྦོམ་ཡོད། རྩེདམོ་འདི་གིས་ལག་པ་གི་བཟུང་ཐངས་མ་འདྲཝ་ཚུ་ལག་ལེན་འཐབ་ནི་ལུ་ཕན་ཐོགས། དེ་ལས་དྲན་པ་བཏང་ནི་དང་ཧ་གོ་ཐངས་ཚུ་ཡང་ཡར་འཕེལ་འགྱོཝ་ཨིན། ཨ་ལུ་མ་སྐྱེས་ཚུ་གིས་ཁོང་རའི་ལགཔ་སྤརཝ་ད་དེ་ལས་སྐད་གོཝ་ད་རྒྱུ་དང་འབྲས་བུ་གི་སྐོར་ལས་ཧ་གོ་ཚུགསཔ་ཨིན། ཨ་ནི་རྩེདམོ་འདི་དང་གཅིག་ཁར་ཨ་ལུ་གི་དོན་ལས་ཞབས་ཁྲ་འཐེན་ནི་དེ་ལས་རྣམ་འགྱུར་སྟོན་ནི་གི་ཐོག་ལས་ཨ་ལུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་བཏུབ། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་དྲུག་ཙམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344696ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚད་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་ སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གིས་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གིས་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གིས་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་འདི་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་ཐོབ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་པས་སྨོ་ལགས། གསུངས་ཏེ། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རན་སི་འབད་བ་ཅིན་ཕེ་རེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་སྨོ་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200་300འི་བར་ན་འདུག་ཟེར་སྨོ་ལགས། ཏེ་200་300དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200་300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་source language ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་target language ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་ལགས། ཞུ་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་འགྱོ་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་མགོ་འདི་ཀ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚོ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་སྐྱེས་འདི་ཚུ་ཏེ་དང་ཕུ་སྦེ་རྫོགས་སྐྱེས་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལེགས་སྦྱིན་ཏེ་ལ་ལུ་ཅིག་ནང་ལི་པི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལེགས་སྦྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱངས་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡི་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ད་ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647 དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16 མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34 ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30 གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་ལེ་ཤ་ཡོད། ད་དེ་ཚུ་ད་ལྟོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653 དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་ནུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས་གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་ཡང་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21 ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108 མས་སྨོ་ཤིག་ལགས། ཏེ་མང་མང་ཅིག་114 མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225 ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500 དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500 དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108 ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གི་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་ལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་གསུང་གྲོས་རེ་ཕུལ་ཕུལ་འོང་། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་མས། ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་ བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ནང་ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཕར་ཨིན་མས་ལགས། 27ནང་ལུ། ཏེ་ང་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ཀྱི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེསི་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་དར་ནུག་པ། ཇའི་གའོན་ཨིན་མས་པ། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་ཁྱིད་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྒང་ཡར་བོད་མངའ་རིས་ཀྱི་ཁོངས་སུ་ཨིན་མི་གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ལུ་ཨ་ནི་རྩྭ་ཐང་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཨ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཨ་ཙི་རེ་ཤེས་མི་འདི་ཁོང་ཕར་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནང་ད་སྐད་སྒྱུར་འདི་ག་ར་ཨ་ནི་སྦེ་རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་རྩྭ་ཐང་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ་ཨིན་མས་པ། ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལྷོད་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབམ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་གིས་དྲི་མ་ཚར་ཞུན་ཁ་གིས་ཞུ་མ་ཚར་བའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེལ་བྱེད་དགོཔ་ཐོན་སོ་ཡི་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིག་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་སེ་ཁུངས་སུ་རྐྱབ་བཅུད་བསྡུ་ཚུ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ལགས། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་ མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་ས་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ་དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས་ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡར་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བདེ་ནིའི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སིང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར། ཤཱཀྱ་ཟེར། ཝཱ་ར་ཎ་སི་ཟེར། སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སིང་གེ་ཟེར། ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ཨ་ནི་ཚུ་ཧེ་མ་སྦྱར་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་དང་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནི་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ། ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གཉིས་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིག་ཁྲི་ཚིག་སྒྱུར་ཟེར་སླབ་པས། ཏེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས་ཟེར། ཨ་ནི་དབྱེ་བ་བཞི་འདི་ད་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོན་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ། དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་ཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ དོན་འགྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུ་གི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་འགྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུ་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ། དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ། དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་ནི་གི་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཞིན་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་ཅོག་ར་འཐདཔ་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་ཚིག་བདག་འཛིན་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་བསྒྱུར་བ་འདི་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་འབད་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གི་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་འདུག་སྨོ། ཨ་ནི་ཚུ་གི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གི་སྦེ་བཏང་མི་འདུག་ལགས། ཨ་ནི་ཚུ་གཙོ་བོ་ར་ཚུ་ལྟོས་དགོ་པ་སྨོ་ཤིག་ལགས། གཞི་ཚུ་ལས་སྦེ་ལེན་ཏེ་ཕར་ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར་བཞག། ལགས། གཅིག་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན་ཟེར། ཨ་ནི་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན། དེ་ལས་གཅིག་འདི་ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནིར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གི་སྦེ་བཞགཔ་ཨིན་ན་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གི་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་རའི་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། སྣུམ་འཁོར་བཱས་ཀྱི་འགྲོ་འགྲུལ། ཁྲོམ་སྡེ་སྣུམ་འཁོར་བཱས་ཀྱི་ལམ་འདི་རང་གི་གཡོན་ཕྱོགས་དང་གཞན་སྣུམ་འཁོར་གྱི་ལམ་འདི་གཡས་ཕྱོགས་ལས་ལག་ལེན་འཐབ་དགོ། ལག་ལེན་འཐབ་པའི་ཉིནམ་ལས་འགོ་བཙུགས་ཏེ་ལམ་འདི་ཁ་ལས་གློ་བུར་གྱི་སྣུམ་འཁོར་སྐུ་ཆེམ་གྱི་སྣུམ་འཁོར་མེ་སེར་སྡེ་ཚན་གྱི་སྣུམ་འཁོར་སྣུམ་འཁོར་སྲུང་སྐྱོབ་སྐྱེལ་མ་དང་གཞན་ཡང་གནང་བ་ཡོད་པའི་སྣུམ་འཁོར་ཚུ་འགྲུལ་ལམ་འདི་ནང་ལས་འགྱོ་ཆོག། གཞན་སྣུམ་འཁོར་གོང་ལུ་མ་ཚུད་པའི་སྣུམ་འཁོར་ཚུ་ག་ར་གཞན་སྣུམ་འཁོར་གྱི་ནང་ལུ་ཚུདཔ་ཨིན། གོང་ལུ་མ་ཚུད་པའི་སྣུམ་འཁོར་གྱི་རིགས་ཚུ་ཁྲོམ་སྡེ་བཱས་འགྲོ་འགྲུལ་དུས་ཚོད་ཀྱི་སྐབས་ལུ་རང་ཕྱོགས་ཀྱི་གཡས་ཁ་ཐུག་ལས་འགྱོ་དགོ། འགྲུལ་འཁོར་བཱས་ཚུ་འགྲོ་འགྲུལ་མེད་པའི་དུས་ཚོད་ལུ་གཞན་སྣུམ་འཁོར་ཚུ་འགྲོ་འགྲུལ་འབད་ཆོག། གཞན་སྣུམ་འཁོར་ཚུ་གིས་ཁྲོམ་སྡེ་བཱས་ཀྱི་འགྲོ་འགྲུལ་ལམ་འདི་ཁ་ལས་དུས་ནམ་ར་འབད་རུང་གོ་སྐབས་ཧེ་མ་བྱིན་དགོ། གླ་འཁོར་དང་གཞན་ཡང་ཅ་ཆས་དང་ཚོང་ཆས་སྐྱེལ་མི་དང་བཏོན་མི་སྣུམ་འཁོར་ཚུ་བཱས་ཀྱི་ལམ་བཀག་ཆ་མེད་པར་ལམ་གྱི་གཡས་གཡོན་ལུ་སྒུག་ཆོག་པའི་ས་གོ་ནང་ལུ་སྒུག་ཆོག། གཞན་སྣུམ་འཁོར་ཚུ་སྒུག་ནི་དང་དེ་བཟུམ་སྦེ་བཱས་ཀྱི་ལམ་འདི་ལག་ལེན་འཐབ་ནི་ལས་ག་དེ་དྲག་དྲག་འཛེམ་དགོཔ་དང་ཐབས་མེད་ཀྱི་གནས་སྟངས་མ་གཏོགས་ གཞན་ལག་ལེན་འཐབ་མི་ཆོག། གཞན་སྣུམ་འཁོར་ཚུ་གིས་བཱས་ཀྱི་ལམ་བཀག་ནི་དང་སྒུག་ནི་ཚུ་འབད་མི་ཆོག། ཟུར་ལམ་ལས་མགྱོགས་ལམ་ནང་ལུ་འཛུལ་མི་ཚུ་ཕྲང་སྟེ་ར་རང་གི་གཡས་ཕྱོགས་ཀྱི་ལམ་ནང་ཕྲང་སྟེ་འཛུལ་ནི་ཨིན། མགྱོགས་ལམ་ལས་ཟུར་ལམ་ཁ་ཐུག་འོང་མི་ཚུ་བཱས་ཀྱི་འགྲོ་འགྲུལ་བར་ཆད་མེད་པར་ཕྲང་སྟེ་རང་གི་ཟུར་ལམ་ཁ་ཐུག་འཛུལ་ནི་ཨིན། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་གཉིས་པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་གཉིས་པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝེ་བཀྲ་ཤིས། ག་ཅི་འབདཝ་ད་སྨོ། ཚ་གྱང་ཆེ་ཆེ་ར་འདྲཝ་སྦེ། གཞན་ག་ཅི་འོང་པ། གཞུང་གིས་རྒྱུ་དངོས་ཁྲལ་2022ཅན་མ་བརྩམས་ཏེ་འདུག་པོ། འདི་ག་ནི་ཡང་ཧ་གོ་མི་ཚུགས་པས་ས། ཨ་འདི་འཇམ་ར་འཇམ་ཝའི། ཨ་ནི་འདི་ས་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་རྒྱུ་དངོས་ཁྲལ་བཏབ་དགོ་མི་འདི་ལུ་སླབ་ཨིན། ཁྱོད་ར་ཁ་གསལ་སྦེ་ཤེས་དགོ་པ་ཅིན་འོང་འབབ་དང་ཅ་དམ་ལས་ཁུངས་ཡང་ན་དངུལ་རྩིས་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་བལྟ་ནི་མས། ཝའི། དེ་སྦེ་ར་ཨིན་པ་ཅིན་འདི་སྐོར་ལས་ཁྱོད་ཀྱིས་ང་ལུ་ལེགས་ཤོམ་སྦེ་སླབ་གནང་མས། དེ་མེན་ང་ཁྱོད་ཆོད་ནི་མས། རྒྱུ་དངོས་ཁྲལ་ཟེར་མི་འདི་ལོ་ལྟར་བཞིན་དུ་མི་ངོམ་རང་རྐྱང་ཡང་ན་ཁྲིམས་མཐུན་གྱི་འདུ་ཚོགས་ཚུ་གིས་བཏབ་མི་ཁྲལ་ལུ་སླབ་ཨིན། ཨ་ནི་ཁྲལ་འདི་ས་གཞི་དང་སྒྲིང་ཁྱིམ་ཡོད་ཚད་ཅིག་ལུ་ཕོགཔ་ཨིན། ད་ལྟོ་ཡོད་པའི་རྒྱལ་ཁབ་ཀྱི་རྒྱུ་དངོས་ཁྲལ་འདི་ཁྲལ་གྱི་སྲིད་བྱུས་1992ཅན་མ་བསྐྱར་ཞིབ་འབད་དེ་ཡོད་མི་དང་འཁྲིལ་ཏེ་བཟོ་ཡོདཔ་ད་ཨ་ནི་ཁྲལ་འདི་འདྲ་མཉམ་སྦེ་མེདཔ་ཨིན། དེ་ཡང་དཔེ་འབད་བ་ཅིན་ཐིམ་ཕུག་དང་བསམ་གྲུབ་ལྗོངས་མཁར་གྱི་ས་གཉིས་གོང་ཚད་མ་འདྲཝ་སྦེ་ཡོད་དེ་འབད་རུང་ཁྲོམ་སྡེ་གཉིས་ཀྱི་སའི་ཇོ་བདག་ཚུ་གིས་ས་ཁྲལ་འདི་འདྲན་འདྲ་སྦེ་བཏབ་སྟེ་ཡོདཔ་ཨིན། དེ་འབདཝ་ལས་འདྲ་མཉམ་དང་ཚད་ལྡན་གྱི་ཁྲལ་གྱི་ལམ་ལུགས་བཟོ་ནིའི་དོན་ལུ་འབྲུག་གི་རྒྱུ་དངོས་བཅའ་ཁྲིམས་2022ཅན་མ་བཟོ་སྟེ་ཡོདཔ་ཨིནམ་ད་དེ་དང་འཁྲིལ་ཏེ་ས་དང་སྒྲིང་ཁྱིམ་གྱི་རིན་གོང་མཐོཝ་སྦེ་ཡོད་པ་ཅིན་ཁྲལ་ཡང་མངམ་ཕོག་འོང་། ཏེ་ས་ཁྲལ་དང་སྒྲིང་ཁྱིམ་གྱི་ཁྲལ་ཚུ་ཡང་རྒྱུ་དངོས་ཀྱི་ཁྲལ་གྱི་འོག་ལུ་ཚུདཔ་ཨིན་ན། ཨིན་ཝའི། ས་ཁྲལ་འདི་མི་ངོམ་རང་རྐྱང་ཡང་ན་ཁྲིམས་ཚོགས་ཀྱིས་བཅོལ་མི་སྒྲིང་ཁྱིམ་དང་ཚོང་འབྲེལ་གྱི་དོན་ལུ་ལག་ལེན་འཐབ་མི་ས་དེ་ལས་ས་གོ་སྟོངམ་བརྩིས་ཏེ་ས་གཞི་ག་ར་ལུ་ཕོགཔ་ཨིན། ས་ཁྲལ་གྱི་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚག་གཅིག་ཕོག། ཨ་ནི་རྩིས་རྐྱབ་ཐངས་འདི་ཡང་པ་ཕ་གི་གོང་ཚད་དང་འཁྲིལ་ཁྲལ་ཕོག་མི་ས་ག་དེམ་ཅིག་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བརྒྱ་ཆ་ཀླད་ཀོར་དང་ཚག་གཅིག་གུ་རྩིས་རྐྱབ་ཨིན། དཔྱེ་འབད་བ་ཅིན་ཁྱོད་ལུ་ས་བྲེས་10ཡོད་མི་ལུ་པ་ཕ་གི་གནས་གོང་འདི་དངུལ་ཀྲམ་འབུམ་20ཨིན་པ་ཅིན་ལོ་ལྟར་བཞིན་དུ་ས་ཁྲལ་དངུལ་ཀྲམ་2000བཏབ་དགོཔ་ཨིན། པ་ཕ་ཟེར་མི་འདི་ག་ཅི་སྨོ། པ་ཕ་ཟེར་མི་འདི་རྒྱུ་དངོས་ལྟ་ཞིབ་དང་གནས་གོང་ལྟ་ཞིབ་ཀྱི་ལས་སྡེ་འདི་ལུ་སླབ་ཨིན། ལས་སྡེ་འདི་གིས་མི་ངོམ་རང་རྐྱང་གི་ས་དང་སྒྲིང་ཁྱིམ་ཚུ་གཞུང་བཞེས་འབད་བའི་སྐབས་གཞུང་གིས་མི་ངོམ་འདི་ལུ་རྒུད་འཐུས་སྦེ་སྤྲོད་མི་གོང་ཚད་འདི་ལུ་སླབ་ཨིན། ངོས་འཛིན་འབད་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཁྱོད་རའི་ས་སྟོངམ་སྦེ་བཞག་སྟེ་ཡོད་པ་ཅིན་ས་ཁྲལ་ཕོག་ནིའི་ཁྱད་ཚད་དང་འཁྲིལ་ས་སྟོངམ་སྦེ་བཞག་མི་ཁྲལ་ཡང་ཕོག། ཁྱོད་རའི་ས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཡོད་པའི་ཁར་དེ་ནང་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ལོ་གཉིས་ལང་སོང་རུང་ས་གཞི་སྟོངམ་སྦེ་བཞག་སྟེ་ཡོད་པ་ཅིན་ས་གཞི་སྟོངམ་སྦེ་བཞག་ཡོད་པའི་ཁྲལ་ཕོག། ཨ་ནི་ས་གཞི་སྟོངམ་སྦེ་བཞག་ཡོད་མི་ཁྲལ་འདི་ས་གཞི་གི་ཁྲལ་ག་དེམ་ཅིག་ཕོགཔ་ཨིན་ན་བརྒྱ་ཆ་15ཕོག། དཔྱེ་འབད་བ་ཅིན་ས་གཞིའི་ཁྲལ་འདི་དངུལ་ཀྲམ་2000ཕོགཔ་ཨིན་པ་ཅིན་ཐེབས་བརྒྱ་ཆ་15བཀོདཔ་ད་དངུལ་ཀྲམ་300གི་ཐེབས་བཏབ་དགོཔ་ཨིན། ཏེ་འདི་ནང་ཁྲལ་ཕབ་ཆ་ཚུ་ཡང་ཡོད་ག། ཡོད་ཝའི། འདི་ནང་ལུ་ཁྲལ་ཕབ་ཆ་མ་འདྲཝ་གསུམ་ཡོདཔ་ཨིན། དེ་ཡང་ཆུ་ཞིང་ལུ་འབད་བ་ཅིན་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། སྐམ་ཞིང་ནང་ལོ་ཐོག་བཙུགས་ཏེ་ཡོད་པ་ཅིན་ཁྲལ་ཕབ་ཆ་བརྒྱ་ཆ་50ཡོདཔ་ཨིན། དེ་བཟུམ་སྦེ་ལ་ཁ་མཐོ་ས་ཆགས་ཏེ་ཡོད་མི་མི་སྡེ་ཚུ་ལུ་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། ང་བལྟ་བ་ཅིན་ངེའི་སྒྲིང་ཁྱིམ་གྱི་ཁྲལ་བཏབ་དགོཔ་བཟུམ་ཅིག། ཨིན་པས་ཝའི། ཏེ་ཁྲལ་འདི་ག་དེ་སྦེ་བཏབ་ནི་ཨིན་ན་ཤེས་དགོ་མ་མནོ་ག། སྒྲིང་ཁྱིམ་གྱི་ཁྲལ་ཟེར་མི་འདི་ཁང་ཚན་ཚུ་ལག་ལེན་འཐབ་སྟེ་ཡོད་རུང་མེད་རུང་དེ་ལུ་ཁྲལ་བཀལ་མི་ལུ་སླབ་ཨིན། སྒྲིང་ཁྱིམ་གྱི་ཁྲལ་འདི་སྒྲིང་ཁྱིམ་གྱི་གོང་ཚད་ག་དེམ་ཅིག་ཨིན་ན་དེ་གུ་བརྒྱ་ཆ་ཀླད་ཀོར་དང་ཚག་གཅིག་རྩིས་རྐྱབ་དགོ། སྒྲིང་ཁྱིམ་གྱི་གོང་ཚད་འདི་ཡང་ལོ་ལྟར་བཞིན་དུ་སྒྲིང་ཁྱིམ་འདི་ལས་འོང་འབབ་ག་དེམ་ཅིག་ཐོབ་ཨིན་ན་དང་མ་རྩ་ལུ་འགྱུར་བའི་ཚད་གཞི་དེ་ལས་སྒྲིང་ཁྱིམ་གྱི་དབྱེ་བ་དང་འཁྲིལ་ཐག་བཏོགཔ་ཨིན། སྒྲིང་ཁྱིམ་གྱི་ཁྲལ་ལུ་ཁྲལ་ཕབ་ཆ་ཚུ་ཡོད་ག། ཡོད་ཝེ། དེ་འབདཝ་ད་ཕབ་ཆ་འདི་མངར་སིལ་གྱི་སྒྲིང་ཁྱིམ་ཚུ་ལུ་རྐྱངམ་ཅིག་ཡོདཔ་དང་འདི་ཡང་མངར་སིལ་གྱི་ཁྱིམ་ཧྲིལ་བུམ་རང་སྡོད་སའི་སྡོད་གནས་ཀྱི་དགེ་འདུན་ལུ་ལག་ལེན་འཐབ་མི་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་50་ལས་མ་ལྷག་པའི་ཕབ་ཆ་ཐོབ། ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ལྟེ་བ་ནང་ཉེན་སྐྱོབ་ཅན་གྱི་མངར་སིལ་གྱི་ཁྱིམ་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་70་ལས་མ་ལྷག་པའི་ཕབ་ཆ་ཐོབ། དེ་འབདཝ་ད་ལུ་ཁྲལ་འདི་ཚུ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་ག་དེ་སྦེ་ཡོད། རྒྱུ་དངོས་ཁྲལ་ལས་ཐོབ་ཡོད་པའི་འོང་འབབ་ཚུ་མི་སྡེ་གོང་འཕེལ་གཏང་ནི་དང་གཞན་ལམ་སློབ་གྲྭ་སྨན་ཁང་འཐུང་ཆུ་དང་མི་མང་སྐྱེལ་འདྲེན་ཞབས་ཏོག་ལ་སོགས་པ་ཚུ་ཡར་དྲག་གཏང་ནི་ལུ་ལག་ལེན་འཐབ་ཨིན། དེ་འབདན་ལེགས་ཤོམ་ཅིག་ཨིན་པས། ང་ཡང་འབྲུག་མི་ཅིག་ཨིན་པའི་ཆ་ལས་ཁྲལ་ཚུ་དུས་ཚོད་ཁར་བཏབ་སྟེ་ཕྱག་ཞུ་དགོ་པས། ཁྲལ་འདི་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་འགྱོ་ཞིནམ་ལས་ཡོངས་འབྲེལ་ཐོག་ལས་ཡང་བཏབ་བཏུབ་པའི་ཁར་རང་སོའི་རྒེད་འོག་རྫོང་ཁག་དང་ཁྲོམ་སྡེ་ཡིག་ཚང་ནང་ལས་བཏབ་བཏུབ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འཕྲལ་ཁམས་ཅིག་ཁར་མཇུག་བསྡུ་ཡོད་མི་རྒྱལ་ཡོངས་ཚོགས་འདུའི་བཙག་འཐུ་གི་སྐབས་ལུ་འབྲུག་གི་བཙག་འཐུ་ལྷན་ཚོགས་ནང་ལུ་བཙག་འཐུ་དང་འབྲེལ་བའི་ཉོག་བཤད་ཁག་60ལྷགཔ་ཅིག་ལྷོད་ནུག། ཀུན་ཕན་མོ་ཊོརསི་ལས་སྡེ་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་མི་ཚུ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཀུན་ཕན་མོ་ཊོརསི་ལས་སྡེ་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་ཡོད་མི་ཚུ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་རྫོགས་པར་གཟའ་པ་སངས་ཀྱི་ཚེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། དེ་ན་ཧིང་སྤྱི་ཟླ་12པའི་ནང་ལུ་ཐིམ་ཕུག་རྫོང་ཁག་ཁྲིམས་དོན་གྱིས་སྣུམ་འཁོར་གྱི་ཇོ་བདག་ཚུ་གིས་ཀུན་ཕན་མོ་ཊོརསི་ལས་སྣུམ་འཁོར་ཚུ་གསལ་བསྒྲགས་འབད་མི་དང་འཁྲིལ་སྤྲོད་མ་བཏུབ་མི་ལུ་རྒུད་འཐུས་དགོཔ་སྦེ་སླབ་མི་དེ་ཆ་མེད་གནང་ཡོདཔ་ཨིན། གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྫོང་ཁག་ཁྲིམས་ཀྱི་འདུན་ས་འཁྲུན་ཆོད་ནང་ཁོང་ལུ་འོས་འཚམ་ལྡན་པའི་དུས་ཚོད་ནང་འཁོད་ལུ་ཉོག་བཤད་བཀལ་མ་ཚུགས་མི་གི་ཟེར་བ་དེ་ལུ་ངོས་ལེན་ཡོད་ཟེར་ཨིན་རུང་ཀུན་ཕན་མོ་ཊོརསི་གིས་སྣུམ་འཁོར་ཚུ་ཧེ་མ་གསལ་བསྒྲགས་འབད་མི་དང་འཁྲིལ་མ་སྤྲོད་མི་ལུ་འགན་འཁྲི་ཕོག་དགོ་ཟེར་ཨིན་མས། ད་རུང་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་འབད་བ་ཅིན་སྣུམ་འཁོར་འགྲུལ་སྐྱེལ་གྱི་ཐག་རིང་ཐུང་གི་ཚད་གཞི་དེ་ཧེ་མ་གསལ་བསྒྲགས་འབད་མི་དང་འཁྲིལ་མི་འཐོན་དོ་ཡོད་པའི་ཁར་སྣུམ་འཁོར་གྱི་ཁྱད་ཆོས་ཚུ་ཡང་སོ་སོ་སྦེ་འདུག་ཟེར་ཨིན་མས། གནད་དོན་དེ་ཡང་གླ་འཁོར་དེད་གཡོགཔ་90དེ་ཅིག་གིས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་པའི་ཤུལ་ཐོན་ཡོདཔ་ཨིན་མས། ཉོག་བཤད་བཀོད་པའི་ཤུལ་གླ་འཁོར་གྱི་དེད་གཡོགཔ་ཚུ་གིས་ཚབ་མ་བྱིན་དགོཔ་དང་ཡང་ཅིན་སྣུམ་འཁོར་ནང་མེད་པའི་ཁྱད་ཆོས་ཚུ་གི་གནས་གོང་དང་བསྟུན་པའི་མ་དངུལ་ཚུ་ལོག་དགོཔ་སྦེ་སླབ་ནུག། དེ་སྒང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཐོབ་འཇལ་བཀོད་མི་ལ་ལུ་ཅིག་ཆ་མེད་བཏང་ཞིནམ་ལས་ཀུན་ཕན་མོ་ཊོརསི་ལུ་གློག་ཤུགས་གླ་འཁོར་གྱི་ཇོ་བདག་ཚུ་ལུ་རྒུད་འཐུས་དངུལ་ཀྲམ་30000རེ་སྤྲོད་དགོཔ་སྦེ་གྲོས་ཐག་ཆོད་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་སྣུམ་འཁོར་གྱི་གོང་སྤྲོད་མི་དང་ཕྱདཔ་ད་རྒུད་འཐུས་དེ་ཉུང་ར་ཉུང་པས་ཟེར་ཨིནམ་ད་དེ་འབདཝ་ལས་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་གཞི་བཙུགས་ཅི་ཟེར་ཨིན་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་དང་འཁྲིལཝ་ད་ཀུན་ཕན་མོ་ཊོརསི་གིས་རྒུད་འཐུས་དངུལ་ཀྲམ་30000དེ་ཡང་སྤྲོད་དགོཔ་མིན་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལཝ་ད་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློན་ཆེན་ཡིག་ཚང་དེ་ལས་ཀུན་ཕན་མོ་ཊོརསི་ནང་ལས་མཁས་མཆོག་ཚུ་གིས་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་གྱི་འཕྲུལ་རྟོག་གི་སྐོར་ལས་རྒྱལ་ཁབ་ཀྱི་ས་ཆའི་གནས་སྟངས་དང་བསྟུན་སྟབས་མ་བདེཝ་ཐོན་ནི་ཨིན་པའི་སྐོར་ལས་གོ་བརྡ་སྤྲོད་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་གྲོང་གསེབ་ས་གནས་ནང་གི་མི་ཚུ་གིས་ཧེ་མ་འབད་བ་ཅིན་ཕྱགས་སྙིགས་ཚུ་ལམ་གྱི་མཐའམ་བདའ་སྟེ་ད་ཆུ་ནང་ལུ་བཀོ་དོ་ཡོད་རུང་ད་རེས་ནངས་པ་ཕྱགས་སྙིགས་འཛིན་སྐྱོང་གི་ལས་སྡེ་ཅིག་ལུ་བརྟེན་ཏེ་ཕྱགས་སྙིགས་ཚུ་ཚུལ་དང་མཐུནམ་སྦེ་བཀོ་ཚུགས་དོ་ཡོདཔ་ཨིན་མས། ཏེ་ལས་སྡེ་དེ་ཡང་གཡུས་ཁ་གི་མི་ཅིག་གིས་འགོ་བཙུགས་ནུག། ཡ་ཡ་ཏེ་རུང་ཨ་ཚབ་ཚབ་སྦེ་མ་འགྱོ་ནི་ཕྱགས་སྙིགས་འགུལ་འགུལ་འགྱོ་ནི་ཧོན་པ་ཀ་སྦེ་རྐྱབ་སྦེ། ཕྱགས་སྙིགས་འཛིན་སྐྱོང་གི་ལས་སྡེ་འདི་ཡང་བཙན་ཏོ་རྒེད་འོག་འབྲུག་རྒྱལ་ལས་སྐྱེས་ལོ་45ལང་མི་ཟླ་བ་དཔལ་འབྱོར་གྱིས་ན་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནུག། ཁོ་གིས་སླབ་མི་ནང་གྲོང་གསེབ་གཡུས་སྒོ་ཚུ་ནང་ལས་ཕར་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་ཚུ་དགོ་པའི་སྐོར་ལས་ས་གནས་ཀྱི་དབང་འཛིན་ཚུ་ལུ་ཞུ་བ་འབད་མི་དེ་ལུ་ངོས་ལེན་མ་ཐོབ་པའི་ཤུལ་ལས་སྡེ་འདི་འགོ་བཙུགས་ནི་སྦེ་ཐག་བཅད་ཅི་ཟེར་ཨིན་མས། དེ་ལས་ཚུར་ལས་སྡེ་འདི་ལུ་སྣུམ་འཁོར་ཊཱག་གཉིས་ཡོད་མི་ཚུ་གིས་འཁོར་ལམ་ཡོད་སའི་གཡུས་སྒོ་ཚུ་ནང་ལས་ཕར་འགྱོ་ཞིནམ་ལས་ཕྱགས་སྙིགས་ཚུ་བསྡུ་སྟེ་ཤར་པ་རྒེད་འོག་ནང་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་བཀོ་དོ་ཡོདཔ་ཨིན་མས། ཧོར་རྫོང་ཁག་ནང་རྒེད་འོག་10འབདཝ་ད་རྒེད་འོག་བརྒྱད་འདི་པུ་ར་བསྡུ་དོ་ལགས། ད་རྒེད་འོག་གཉིས་ནཱ་རྒྱ་དང་དོ་འདི་ཏེ་བསྡུ་ནི་སྦེ་ཨ་ནི་སྦེ་ང་བཅས་ཁ་ཆེམས་སླབ་དོ་ལགས། ད་སི་ཊི་གི་ཕྱགས་སྙིགས་འདི་ ཨ་ནི་ཊའུན་ཨེ་རི་ཡ་ནང་རྐྱངམ་ཅིག་ཐུག་སྟེ་འདུག་པ་ལགས། ཏེ་ད་གཡུས་དང་ཏེ་ཕྱགས་སྙིགས་འཐུ་ནི་མིན་ནུག་ལགས། ཏེ་ད་ད་རེས་ནངས་པ་ང་བཅས་ཀྱིས་ཕྱགས་སྙིགས་འཐུ་སྦེ་བལྟཝ་ད་ཏེ་ད་ལྟོ་ཁྲོམ་ཁའི་ཕྱགས་སྙིགས་དང་གཡུས་ཁའི་ཕྱགས་སྙིགས་འབདཝ་ད་ཏེ་ཁྲོམ་ཁའི་ཕྱགས་སྙིགས་འདི་ཨ་ཙི་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འཐུ་མི་དང་ཕྱདཔ་ད་ལགས་གཡུས་དང་ཏེ་ཕྱགས་སྙིགས་གནམ་མེད་ས་མེད་ཕྱགས་སྙིགས་གཡུས་དང་ཏེ་ཐོནམ་མས་ལགས། ཁོ་གིས་སླབ་མི་ནང་ཚོང་ལཱ་འདི་འགོ་བཙུགས་ནིའི་དོན་ལས་རྫོང་ཁག་ཡིག་ཚང་དང་རྒེད་འོག་ཚུ་ནང་ལས་གནང་བ་ཡང་ལེན་ཡི་ཟེར་ཨིན་མས། མ་ར་ང་བཅས་ཀྱི་རྫོང་ཁག་གི་གནས་ཚད་ནང་ལུ་ང་བཅས་རྫོང་ཁག་ཚོགས་འདུ་ནང་ལུ་ཡང་དེ་བཟུམ་སྦེ་བསྟུན་གྲོས་འབད། དྲག་ཤོས་རྫོང་བདག་དབུ་བཞུགས་ཀྱི་ཐོག་ལུ་སྦེ་ང་བཅས་ཀྱིས་བསྟུན་གྲོས་འདི་ཚུ་འབད། དེ་ལས་འབད་མཚམས་ལས་ང་བཅས་ར་གི་རྒེད་འོག་ནང་ལུ་རྒེད་འོག་ཚོགས་སྡེ་གི་ནང་ལུ་ཡང་ཏེ་ང་བཅས་ཀྱིས་ད་ག་དེ་སྦེ་འབད་རུང་དྲག་པས་ག་དེ་སྦེ་འབད་རུང་དྲག་པས་ཟེར་བའི་གི་ཐབས་ཤེས་གནས་སྐབས་འདི་ཚུ་བཏོན་ཏེ་གིས་སྦེ་ང་བཅས་བསྟུན་གྲོས་འབད་དེ་གིས་སྦེ་ཏེ་ཟླ་བ་དཔལ་འབྱོར་ལུ་ཕྱགས་སྙིགས་ཀྱི་ཏེ་ཕར་ལཱ་འདི་ཁོ་ལུ་སྤྲོད་ཚུགས་ཚུགས་ནང་འཁོད་ནང་ར་ང་བཅས་ཀྱིས་དེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེ་སྦེ་འབད་དེ་གིས་སྦེ་ཏེ་ཁོ་ལུ་སྤྲོད་ཚར་བའི་སྒང་ལས་ཏེ་ད་ང་བཅས་ཀྱིས་ཏི་རུ་གི་ཐད་ཁར་ལུ་ད་ག་དེ་འབད་རུང་དྲག་པས་ཟེར་ཏེ་དེ་ཡང་ང་བཅས་ཀྱིས་ད་མི་སེར་ལས་ཏེ་ཏི་རུ་དགོན་པ་རེ་རེ་ནང་ལས་ཏི་རུ་100་རེ་བསྡུ། ཚོང་པ་འབད་བ་ཅིན་ཏི་རུ་150་རེ་བསྡུ་སྟེ་གིས་སྦེ་ཏེ་ཟླ་བ་དཔལ་འབྱོར་ལུ་སྤྲོད་ནི། ཕྱགས་སྙིགས་བསྡུ་མི་སྣུམ་འཁོར་ཚུ་གིས་གཡུས་སྒོ་ཚུ་ནང་ལས་ཕར་བདུན་ཕྲག་རེ་ལུ་ཚར་རེ་འགྱོ་དོ་ཡོདཔ་ད་ཡན་ལག་ཁྲོམ་ཚུ་ནང་བདུན་ཕྲག་རེ་ལུ་ཚར་གཉིས་གཉིས་འགྱོཝ་ཨིན་མས། མི་སྟོབས་ཀྱི་སྟབས་མ་བདེ་དེ་ལས་རླུང་འཁོར་གྱི་སྟབས་མ་བདེ་སྦེ་ཏེ་ཨ་ནི་འབདཝ་ད་ལུ་རེས་ཧབ་ཏ་གཉིས་གསུམ་བར་ན་ཚར་རེ་སྦེ་ལྷོདཔ་མས་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཕྱགས་སྙིགས་བཞག་ས་མེད། ག་བཀོ་ནི་མ་ཤེས། ཏེ་ད་རེས་འབད་སྒང་ལས་ཁོ་ར་ཧབ་ཏ་གཅིག་ནང་ལུ་ང་བཅས་ཚོང་པ་འདི་ཚུ་ཏེ་ད་ཚར་གཉིས་གཉིས་འོངམ་མས་ལགས། ཏེ་ད་མགར་ལམ་ཁ་འདི་ད་ཧེ་མ་ཕྱགས་སྙིགས་ལོག་ལགས། ད་མི་གིས་ཡར་དང་མར་འགྱོ་ལུ་བཀོཝ་མས་ལགས། ཏེ་ཚལ་མ་ནང་གནམ་མེད་ས་མེད་ཚར་གཉིས་ལགས། ཧེ་མ་འབད་བ་ཅིན་ད་ད་རེས་ནངས་པ་ང་བཅས་འགྱོ་སྒང་ལས་རུ་ཁུ་ཨ་ནི་འགོ་བཙུགས་ཞིནམ་ལས་ད་ཚལ་མ་དང་ཏེ་ཨ་ནི་ར་ཀ་རུ་ཀོ་འདི་ག་ནི་ཡང་མིན་ལགས། ཧབ་ཏ་རེ་ནང་ཚར་རེ་ཕྱགས་སྙིགས་ལས་མ་ཐོན། གནམ་མེད་ས་མེད་ལེགས་ཤོམ་ཐོན་ཡི་ལགས། རྒྱལ་སྤྱིའི་ཕྱགས་སྙིགས་ག་ནི་མེད་པར་ཧིང་སངས་ས་ཐོབ་པས། ཏེ་ད་ལགས་ཟླཝ་གསུམ་ལུ་300་སྤྲོད། སྤྲོད་ནུག་ལགས་ནི་འདི། ཕྱགས་སྙིགས་ནི་བསག་མ་དགོ་པར་འབག་ཡར་ནི་གནམ་མེད་ས་མེད་ལེགས་ཤོམ་མས། ནི་འདི་སྤྲོད་ནུག་ལགས། མེ་ཏོག་འདི་གནམ་མེད་ས་མེད་ཕྱགས་སྙིགས་བཙོག་པ་སྦེ་དྲིམ་གནམ་མེད་ས་མེད་མནམ་མས་ལགས། ཏེ་བཀོ་ཏོ་ང་བཅས་མར་གྱལ་ལས་མར་བཀོ་བཞག། གྱལ་ལས་མར་ད་མར་ག་ཕྱགས་སྙིགས་བཀོ་སོང་ལགས། ལས་སྡེ་འདི་གིས་ཕྱགས་སྙིགས་ཚུ་བསྡུ་དོ་ཡོད་པའི་ཁར་གཡུས་ཚན་ཚུ་ནང་ལས་ལོག་སྟེ་བཟོ་བཏུབ་མི་དང་ལོག་སྟེ་ལག་ལེན་འཐབ་བཏུབ་པའི་ཕྱགས་སྙིགས་ཚུ་ཉོ་ནིའི་ལས་འགུལ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་གཞན་མི་རྫོང་ཁག་ཚུ་ནང་བཟུམ་སྦེ་ར་གཞལམ་སྒང་རྫོང་ཁག་ནང་ལུ་ཚལ་ལུ་གི་ལཱ་འབད་མི་ཚུ་གིས་དུས་ཅི་ཚལ་ལུ་གོང་ཚད་ལེགས་ཤོམ་ཐོབ་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ད་རེས་ཐོན་ཤུགས་ཡང་ལེགས་ཤོམ་ཡོདཔ་ལས་འོང་འབབ་འདི་ན་ཧིང་དང་ཕྱདཔ་ད་དུས་ཅི་ལོག་ལྟབ་སྦེ་ཐོབ་ཚུགས་པས་ཟེར་བཤད་ཅི། ད་རེས་གཞལམ་སྒང་སྨད་ལུ་སྡོད་མི་ཚུ་གི་དོན་ལས་ཚལ་ལུ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། རྫོང་ཁག་འདི་ནང་ཚལ་ལུ་བཏོག་ནི་གི་དུས་ཚོད་འདི་ཡུདཔ་ཅིག་མཇུག་བསྡུ་སྟེ་ཡོདཔ་ད་མི་ཚུ་གིས་སླབ་མི་ནང་རྡོག་མ་བཏགས་ནི་གི་དུས་ཚོད་ཁར་གནམ་བཟང་ཡོདཔ་ལས་ཐོན་ཤུགས་ཡང་ལེགས་ཤོམ་འདུག་ཟེར་ཨིན་མས། ཏེ་དུས་ཅི་ཚལ་ལུ་གི་གོང་ཚད་ཚུ་ལེགས་ཤོམ་སྦེ་ཐོབ་ཡོདཔ་ལས་མི་ལ་ལུ་ཅིག་གིས་འོང་འབབ་དངུལ་ཀྲམ་ས་ཡ་ལས་བཅད་དེ་བཟོ་ཡོདཔ་ཨིན་མས། ད་དུས་ཅི་འདི་ཐོབ་ཅི་ལགས། ད་སྔོན་མ་འབདཝ་ད་ལུ་འདི་ད་ཧ་ལམ་ཅིག་འདི་ཅིག་ར་འདྲ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་ཡང་ན་ཧིང་འབད་བ་ཅིན་འདི་900་དང་700། ད་ལྟོ་འབད་བ་ཅིན་1400་དང་1200་སྦེ་ཐོབ་ཅི། དུས་ཅི་ཚལ་ལུ་གི་གོང་ཚད་ལེགས་ཤོམ་ཐོབ་པས། དེ་གིས་སྦེ་ང་གིས་འོང་འབབ་དངུལ་ཀྲམ་སྟོང་ཕྲག་70་དེ་ཅིག་བཟོ་ཚུགས་ཅི། སྟོང་ཕྲག་70་60་ནང་པ་ལགས། ཉོ་མི་འོང་དོ་ལགས། འབུམ་25་ཀེཤ་སྦེ་འབག་འོང་ནུག་ལགས། ད་ང་གིས་ཁོ་ལུ་ཞུ་ཡི། ད་ཁྱོད་ཡང་ཉོ་སྟེ་བཙོང་མི་ཟེར་སླབ་པས། ང་འདི་ཉོ་མ་དགོ་པར་ང་ར་དཀའཝ་སྤྱད་སྦེ་ཨིན་ཟེར། ང་ལུ་ལོས་མེད་ཟེར་ཏེ། ད་ང་ར་གིས་ད་བཙོང་ནི་ཟེར་ཏེ་ང་ལེན་མ་བཏུབ་ལགས། ད་དུས་ཅི་འདི་ང་ར་གིས་བཙོང་ནུག་བཙོང་དོ་ལགས། ཊིཔ་ང་ད་ཅི་ཞུ་ཡི་ལགས། ཊིཔ་རེ་ལུ་འབུམ་གཅིག་དང་སྟོང་ཕྲག་80་90་ཐོབ་པས་ལགས། དེ་ཟེར་ན་འབུམ་གཉིས་དང་སྟོང་ཕྲག་30་ཐོབ་པས་ལགས། ཨིན་རུང་ལོ་ཨ་རྟག་ར་ཚལ་ལུ་ཚུ་མ་ཁུབ་ལས་ར་ས་ཁར་བུད་འགྱོ་མི་གི་དཀའ་ངལ་ཚུ་ཐོན་ཏེ་ར་ཡོདཔ་ལས་མི་ཚུ་གིས་འབད་བ་ཅིན་འབྲེལ་ཡོད་ལས་སྡེ་ཚུ་གིས་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་དགོཔ་འདུག་ཟེར་ཨིན་མས། ཤུལ་ལས་འབད་བ་ཅིན་འདི་ད་དེ་བཟུམ་སྦེ་འབད་འགྱོ་བ་ཅིན་ད་ང་བཅས་ལྷན་ཁག་དང་དེ་ལས་ང་བཅས་རྫོང་ཁག་རྒེད་འོག་ཁ་ཐུག་ལས་ཏེ་ཆུ་མ་འོངམ་ལས་གཡུར་བ་དང་གནས་མ་ལས་རིམ་གྲོ་བཟུམ་ཅིག་སྦེ་ཏེ་ད་རེས་ར་ཏེ་ཅ་ར་རྐྱབ་ཆི་བ་ཅིན་ཤུལ་ལས་སྟབས་བདེ་དོ། ད་འོ་ནི་བཟུམ་ཅིག་དེ་སྦེ་སོང་མས་ཞུ་ནི་ལགས་ང་ར་ཁ་ཐུག་ལས། ཨིན་ནི་འདི་ཨིན་པས་ལགས། གནམ་མེད་ས་མེད་ད་བུད་འགྱོ་སྟེ་ལགས། ངེ་གི་ཤིང་ནི་དུས་ཅི་ཊིཔ་30་སྐོར་ཏེ་འོང་ནི་མས་ལགས། ད་བུད་འགྱོ་འབད་བ་ཊིཔ་20་ལྷགཔ་ཅིག་འདུག་པས་ཞུ་ནི་ལགས། ད་རུང་གཞུང་གི་ཁ་ཐུག་ལས་ད་ང་བཅས་ཐབས་དང་གནས་སྐབས་ག་དེམ་ཅིག་བཏོན་རུང་བཏོན་མ་ཚུགས། ད་ཁྱོད་ཀྱིས་འབད་ད་ཟེར་གསུངས་ཏེ་སྦེ་ང་གིས་ཕར་ལྡི་ལི་ནང་ལས་ཏེ་བུད་མ་འགྱོ་མི་གི་སྨན་འདི་ལྷོད་ཅི་པས་ཞུ་ནི་ལགས། ཏེ་ན་ཧིང་གཞལམ་སྒང་རྫོང་ཁག་ནང་ལུ་ཚལ་ལུ་མེ་ཊིག་ཊོན་སྟོང་ཕྲག་གསུམ་ལྷགཔ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དེ་བཟུམ་སྦེ་པདྨ་དགའ་ཚལ་ལུ་ཚལ་ལུ་ལོ་ལེགས་ནི་དེ་གིས་མི་སེར་སོ་ནམ་པ་ཚལ་ལུ་གི་ཇོ་བདག་གིས་མ་དོ་བར་སློབ་ཕྲུག་ཚུ་ལུ་ཡང་ཕན་ཐོགས་བྱུང་སྟེ་འདུག། དེ་ཡང་པདྨ་དགའ་ཚལ་ནོར་བུ་སྒང་རྒེད་འོག་དགའ་ཤ་རི་གཡུས་ཁ་གི་སློབ་ཕྲུག་སྡེ་ཚན་ཅིག་གིས་ཚལ་ལུ་བཏོག་ནི་གི་གནས་སྐབས་ལཱ་གཡོག་གི་གོ་སྐབས་ཐོབ་སྟེ་ཡོདཔ་ཨིན་མས། ཏེ་གནས་སྐབས་ཀྱི་ལཱ་གཡོག་དེ་གིས་སྦེ་སློབ་ཕྲུག་ཚུ་དགུན་ངལ་འཚོ་གི་དུས་ཚོད་དེ་འཕྲོ་བརླག་མ་འགྱོ་བར་དོན་དང་ལྡནམ་སྦེ་ལཱ་འབད་ཚུགས་ཏེ་ཡོདཔ་མ་ཚད་ལཱ་འབད་དེ་འོང་འབབ་ཐོབ་མི་དེ་གིས་ལོག་སློབ་གྲྭ་ནང་འགྱོཝ་ད་ཟད་འགྲོ་བཏང་ནི་གི་དོན་ལས་ལག་ལེན་འཐབ་ནི་ཨིན་མས། པདྨ་དགའ་ཚལ་དགའ་ཤ་རི་གཡུས་ཁ་ལུ་ཚལ་ལུ་བཏོག་ནིའི་ལཱ་ཚུ་འགོ་བཙུགས་ཏེ་ཡོདཔ་ད་ཚལ་ལུ་འདི་ཤིང་མོའི་ཟླཝ་འགོ་བཙུགས་ཁམས་ཚུན་འབད་དོ་ཡོདཔ་ཨིན་མས། ཏེ་ད་རེས་གཡུས་ཚན་འདི་ནང་ལས་འབྲིང་རིམ་སློབ་གྲྭ་གོང་མ་དང་བར་མའི་ནང་ལས་སློབ་ཕྲུག་20་དེ་ཅིག་གིས་ཚལ་ལུ་བཏོག་ནིའི་ལཱ་ནང་གྲལ་ཁར་གཏོགས་ནུག། ད་རུང་ཁོང་སློབ་ཕྲུག་ཆ་ཁྱབ་ཀྱིས་ད་ལྟོ་ཚུན་ཚལ་ལུ་སྣུམ་འཁོར་ཊཱག་དྲུག་དེ་ཅིག་གི་རྩིས་བཏོག་ཡོདཔ་ཨིན་མས། ཏེ་དུས་ཅི་ཚལ་ལུའི་ཐོན་ཤུགས་ལེགས་ཤོམ་ཡོདཔ་ལས་སློབ་ཕྲུག་ཚུ་གིས་ཚལ་ལུའི་ལཱ་འབད་དེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། དེ་ཡང་ན་ཧིང་ཁོང་གིས་ཚལ་ལུའི་ལཱ་འབད་དེ་དངུལ་ཀྲམ་20000་དེ་ཅིག་ལས་བརྒལ་བཟོ་མ་ཚུགས་རུང་དུས་ཅི་25000་དེ་རེ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་སློབ་ཕྲུག་ཚུ་ལུ་གླ་དེ་ཡང་ཚལ་ལུ་ག་དེམ་ཅིག་བཏོག་ཡོདཔ་ཨིན་ན་དེ་དང་འཁྲིལ་ཏེ་བྱིན་དོ་ཡོདཔ་ཨིན་མས། ཏེ་མངམ་ཐོབ་ནི་རེ་བ་མངམ་བསྐྱེད་དོ་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཚལ་ལུ་ཡང་མངམ་སྦེ་སྐྱེ་ནུག་ཟེར་ཞུ་ནི་ལགས། ཏེ་འབད་བའི་སྐབས་ལུ་ང་བཅས་ར་ཧ་ནི་ཟད་འགྲོ་བཏང་མ་དགོ་པར་སྦེ་ང་བཅས་ར་གིས་ར་ང་བཅས་ར་དགོ་མི་ཅ་ཆས་ཚུ་ཉོ་ཚུགས་པས་ཟེར་ཞུ་ནི་ལགས། ནམ་རྒྱུན་གྱི་དེ་སྦེ་ཆ་ར་བཏོག་པའི་སྐབས་ལུ། ཏི་རུ་འདི་ཚུ་ག་ར་ཀྲིག་ཀྲི་ནང་ར་ཐོབ་སྟེ་དེ་ལས་ཕམ་ལུ་ཏི་རུ་ལེན་མ་དགོ་པར་དེ་ལས་སློབ་གྲྭ་ནང་འགྱོ་རུང་ར་ཟད་འགྲོ་ང་བཅས་ར་སྦེ་ཨ་ནི་ཕན་ཐོགས་ཚུགས་པས་ཟེར་ཞུ་ནི། དེ་དང་གཅིག་ཁར་གཡུས་ཁའི་མི་ཚུ་ཡང་ཚལ་ལུ་བཙོང་སྦེ་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། ཏེ་དགའ་ཤ་རི་གཡུས་ཁའི་མི་སེར་ཚུ་གི་དོན་ལུ་ཚལ་ལུ་འདི་དངུལ་ཚོགས་གཙོ་བོ་ཅིག་ཨིནམ་ད་པདྨ་དགའ་ཚལ་རྫོང་ཁག་ནང་ལུ་རྒེད་འོག་ཚུ་གི་གྲས་ལས་ཚལ་ལུ་མང་ཤོས་ཅིག་ནོར་བུ་སྒང་རྒེད་འོག་ནང་ལས་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། འཕྲལ་ཁམས་ཅིག་ཁར་མཇུག་བསྡུ་ཡོད་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་སྐབས་ལུ་འབྲུག་གི་བཙག་འཐུ་ལྷན་ཚོགས་ནང་ལུ་བཙག་འཐུ་དང་འབྲེལ་བའི་ཉོགས་བཤད་ཁག་60་ལྷགཔ་ཅིག་ལྷོད་ནུག། དེ་ནང་ལས་ཉོགས་བཤད་ཁག་30་ལྷགཔ་ཅིག་བདག་གི་དབང་འཛིན་ཡིག་ཚང་ནང་ལུ་སྙན་ཞུ་འབད་ཡོདཔ་ཨིན་མས། དོ་རུང་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་བཅའ་ཡིག་དང་སྒྲིག་གཞི་ལས་འགལ་མི་རྩོད་རྙོགས་25་གུ་ཉེས་བྱ་ཚུ་ཡང་བཀལ་ཡོདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་དང་ཞག་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་ནང་ལུ་ཉོགས་བཤད་ཁག་དྲུག་ཐོ་བཀོད་དང་སྤྱིར་བཏང་བཙག་འཐུ་གི་སྐབས་ལུ་ཉོགས་བཤད་ཁག་22་ལྷོད་ནུག། དེ་བཟུམ་སྦེ་བདག་འཛིན་དབང་འཛིན་ཡིག་ཚང་ནང་ལུ་ཡང་བཙག་འཐུ་དང་འབྲེལ་བའི་ཉོགས་བཤད་34་ཐོ་བཀོད་འབད་ཡོདཔ་ཨིན་མས། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་བཙག་འཐུ་དང་འབྲེལ་བའི་ཉོགས་བཤད་བཀོད་མི་མང་ཤོས་ཅིག་ར་སྲིད་དོན་ཚོགས་པ་ལུ་སྐྱོན་བརྗོད་དང་དམའ་ཕབ་རྐྱབ་མི་དང་ཚོགས་པའི་ཧོངས་ལས་བསྐུལ་བསྒྲགས་འབད་མི་ཚུ་ཐོན་ཏེ་ཡོདཔ་ཨིན་མས། རྩོད་རྙོགས་62་ལྷོད་ས་ལས་བཙག་འཐུ་ལྷན་ཚོགས་ཀྱིས་རྩོད་རྙོགས་28་ལྷོད་མི་ཚུ་ལུ་ཉེན་བརྡ་ཚུ་འབད་ཡོདཔ་མ་ཚད་རྩོད་རྙོགས་དགུ་ཆ་མེད་བཏང་ནུག། ད་རུང་བཙག་འཐུ་ལྷན་ཚོགས་ཀྱིས་རྩོད་རྙོགས་དེ་ཚུ་ནང་ལས་ཉེས་བྱ་དངུལ་ཀྲམ་720,000་དུ་ཡོད་མི་ཚུ་གཞུང་གི་རྩིས་ཁྲ་ནང་ལུ་བཙུགས་ནུག། དེ་དང་གཅིག་ཁར་སྤྱི་ཟླ་འདི་གི་སྤྱི་ཚེས་24་ཚུན་བཙག་འཐུའི་བཤེར་ཡིག་བཙུགས་ནི་གི་དུས་ཡུན་ཨིན་རུང་ད་ལྟོ་ཚུན་ཚོད་ཆེ་མཐོ་ཁྲིམས་ཀྱི་འདུན་ས་ལུ་བཙག་འཐུ་དང་འབྲེལ་བའི་བཤེར་ཡིག་བཙུགས་མི་གཅིག་ར་མ་ཐོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་གཞུང་ལམ་བདའ་སྟེ་ཚོང་ལཱ་འབད་སྡོད་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ལམ་བདའ་ཉེན་སྲུང་གི་ཐབས་ལམ་ཚུ་སྟོན་ནི་ནང་ལུ་སྒུག་དོ་ཡོདཔ་སྦེ་བཤད་ཅི། དེ་ཡང་ལམ་བདའ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ལམ་བདའ་ཚོང་རྐྱབ་སྡོད་མི་ཚུ་གིས་སྣུམ་འཁོར་ཤུགས་ཚད་མར་ཕབ་འབད་ནི་དང་མི་ལམ་བཀལ་ཏོག་འགྱོ་ས་གི་མཐུན་རྐྱེན་ཚུ་བཙུགས་དགོཔ་འདུག་ཟེར་ཨིན་མས། རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་བདའ་ཉིནམ་རེ་ཆད་མེད་པར་སྣུམ་འཁོར་བརྒྱ་ལས་བཅད་དེ་འགྱོ་དོ་ཡོདཔ་ཨིན་མས། དེ་གིས་སྦེ་བསེ་རུ་བྲག་དང་སུན་ཀོཤ་དེ་ལས་བུ་རི་ཆུ་བཟུམ་གྱི་གཞུང་ལམ་བདའ་ཡོད་མི་གི་ཚོང་ཁང་ཚུ་གི་གདོང་ཁ་ལུ་སྣུམ་འཁོར་ལེ་ཤ་ཅིག་ར་མི་ཚུ་བཞེས་སྒོ་ཟ་ནི་དང་ཆབ་གསང་བཏང་ནི་དེ་ལས་ཚོད་བསྲེ་དང་ཤིང་འབྲས་ཚུ་ཉོ་ནི་གི་དོན་ལས་བཀག་སྡོད་དོ་ཡོདཔ་ཨིན་མས། ཏེ་ས་གནས་འདི་ཚུ་ནང་ཚོང་རྐྱབ་སྡོད་མི་ཚུ་གིས་ཁོང་གི་ཚོང་ལཱ་འདི་ལེགས་ཤོམ་སྦེ་འགྱོ་དོ་ཡོད་རུང་སྣུམ་འཁོར་དང་འབྲེལ་བའི་གི་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོད་ཟེར་བཤད་ཅི། ཏེ་ཁོང་ནཱ་ཚོང་འབྲེལ་འཐབ་སྟེ་མི་ཚུ་དང་འཁྲིལཝ་ད་ལུ་ཏེ་ཐུག་རྐྱེན་སྦོམ་ཅིག་མ་བྱུང་སྟེ་ར་འབད་རུང་ཐུག་རྐྱེན་ཆམ་ཆིམ་འདི་མི་ལུ་ཡང་བྱུང་དོ་ཡོད་པའི་ཁར་ལུ་སྣུམ་འཁོར་དང་སྣུམ་འཁོར་ཡང་ཐུག་རྐྱེན་བྱུང་དོ་ཡོད་པའི་གི་ཁོང་གིས་ནཱ་ལུ་བཤད་ནི་འདུག་ཟེར་ཞུ་ནི་ལགས། ད་ལྟོ་ནཱ་ལུ་ཏེ་ཛེབ་ར་ཀོརོསི་ཅིག་འདི་དགོཔ་སྦེ་གནམ་མེད་ས་མེད་ཨིན་ནི་ཐོན་ཡི་སྦེ་ར་ཏེ་ཁག་ཆེཝ་སྦེ་ར་ད་མཐོང་ཡི་ལགས། ཨ་ནི་འབད་ནི་དེ་གིས་ཏེ་ཧེ་མ་ང་བཅས་ཀྱི་ནཱ་ལུ་ཟླཝ་གསུམ་དེ་ཅིག་གི་ཧེ་མ་ལུ་ཨ་ནི་བཱསི་ནང་ལས་མི་ཅིག་ཡང་ཐུག་དགོ་པས། ཏེ་ཨ་ལུ་ཚུ་ཡར་དང་མར་རྒྱུན་འགྲུལ་འཐབ་སྦེ་སྦེ་ཏེ་དེ་ནང་ཐོན་ནི་ལས་ཊི་སི་བི་གི་ཊོའི་ལེཊ་དེ་ང་བཅས་ར་ནཱ་ལུ་ཡོདཔ་སྦེ་འབདཝ་ད་ལུ་ཏེ་མི་གནམ་མེད་ས་མེད་སྤུངས་འཛོམས་སྦེ་འབདཝ་ད་ལུ། ཡར་ད་ལས་ ཏེ་ཧོ་ཊེལ་ཅིག་འབད་དེ་ལས་འོག་ལས་ཨ་ནི་བཟུམ་པི་ཀལ་གྱི་ཤོབ་ཅིག་འབད་བའི་སྒང་ལས་ཏེ་ཁོང་ག་རི་ནང་གི་མི་འདི་ཚུ་བཱས་ཀྱི་མི་འདི་ཚུ་ལ་ལུ་ལྟོ་ཟ་བར་ཡར་འགྱོ་ཨ་ནི་བཟུམ་འབད་དེ་ཡར་མར་འགྱོཝ་ད་ལུ་འདི་ཏེ་ཉེན་ཁ་འདི་གནམ་མེད་ས་མེད་འདུག་ལགས། ད་རིས་ཀྱི་ཨ་ནི་ཨིས་ལོ་འབད་མི་གི་འདི་བམ་ཕར་ཅིག་བཏུབ་ནི་མས་ཟེར། ག་ཅི་འབད་བ་ཅིན་ག་རི་གནམ་མེད་ས་མེད་ལ་ལུ་ཅིག་འདི་གནམ་མེད་ས་མེད་ཤུགས་འགྱོཝ་མེན་པ་ཏེ་ཟེར། ཨ་ནི་འབད་ནི་འདི་ཨ་ནི་ག་རི་ཨིས་ལོ་འགྱོ་ནི་གི་དོན་ལུ་བམ་ཕར་སྦེ་བཞག་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས་ཟེར། ད་རུང་ས་གནས་ནང་ཚོང་རྐྱབ་མི་ལ་ལུ་ཅིག་གིས་ཉེན་སྲུང་གི་ཐབས་ལམ་ཚུ་སྟོན་ནི་གི་དོན་ལས་ཟད་འགྲོ་གནས་རུང་ཁོང་གི་ཧོངས་ལས་རྒྱབ་སྐྱོར་འབད་ཆོགཔ་སྦེ་ཡོད་ཟེར་མས། དེ་ལུ་ཊར་ནིང་ཅིག་ཏེ་ཕར་ལས་འོངམ་ད་ཊར་ནིང་ཅིག་འབད་འབདཝ་ད་ལུ་དེ་ལས་ང་བཅས་ཚོང་ཁང་འདི་བར་ན་འབད་ཞིནམ་ད་ལུ་ཨ་ནཱ་ལུ་ཏེ་གནམ་མེད་ས་མེད་མར་ལས་འོང་མི་ག་རི་མ་མཐོང་ཤུགས་ཚད་ལས་བརྒལ་ཏེ་འོང་འབདཝ་ད་ལུ་ཏེ་ག་རི་ཡང་ལེ་ཤ་ཅིག་ར་ཨེག་སི་ཌེནཊ་འགྱོ་ཡི་ལགས། གཞུང་ལས་ད་མ་གནང་སྟེ་ར་འབད་རུང་ཨེ་པུ་རུ་ཝལ་ཅིག་ང་བཅས་ལུ་ད་འདི་ད་འབད་ད་ཟེར་ཨ་ནི་སྦེ་ཨེ་པུ་རུ་ཝལ་ཅིག་གནངམ་འདྲཝ་ཅིག་འབད་བ་ཅིན་འདི་ཚུ་ཚུ་ནང་ཅིག་བཏང་ནི་འདི་ཏེ་ང་བཅས་ར་ཏེ་བཏང་ད་ནི་ཟེར་ཞུ་ནི་ལགས། ཏེ་རྩི་རང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་ནང་ལས་བཀོད་ཁྱབ་བཟོ་རིག་འགོ་དཔོན་གྱིས་སླབ་མི་ནང་ཁོང་འབད་ས་ད་ལྟོ་ཚུན་ཚོད་གནད་དོན་དེ་བཟུམ་གྱི་ཐད་ཁར་གཞུང་དོན་སྦེ་ཉོགས་བཤད་བཀོད་མི་ཅིག་ར་མ་ཐོན་ཟེར་བཤད་ཅི། ད་རུང་བཀོད་ཁྱབ་བཟོ་རིག་འགོ་དཔོན་གྱིས་སླབ་མི་ནང་ལུ་གཞུང་ལམ་ཁ་ལུ་སྣུམ་འཁོར་ཤུགས་ཚད་མར་ཕབ་འབད་ནི་གི་མཐུན་རྐྱེན་བཙུགས་ནི་འདི་འོས་འབབ་མེད་དེ་འབད་རུང་མི་ཚུ་གིས་ཉོགས་བཤད་བཀོད་མི་ཐོན་པ་ཅིན་དེ་དང་བསྟུན་པའི་གི་ཐབས་ལམ་ཚུ་བལྟ་འོང་ཟེར་མས། ཏེ་ད་རེས་ཚོང་པ་30་དེ་ཅིག་འཚོ་བ་སྐྱོང་ནི་གི་དོན་ལུ་རྩི་རང་གི་གཞུང་ལམ་བདའ་སྟེ་ཚོང་རྐྱབ་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་དབང་ཆོས་སྐྱིད་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འཕྲལ་ཁམས་ཅིག་ཁར་མཇུག་བསྡུ་ཡོད་མི་རྒྱལ་ཡོངས་ཚོགས་འདུའི་བཙག་འཐུ་གི་སྐབས་ལུ་འབྲུག་གི་བཙག་འཐུ་ལྷན་ཚོགས་ནང་ལུ་བཙག་འཐུ་དང་འབྲེལ་བའི་ཉོགས་བཤད་ཁག་60་ལྷགཔ་ཅིག་ལྷོད་ནུག། ཀུན་ཕན་མོ་ཊོརསི་ལས་སྡེ་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་མི་ཚུ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལུ་དྲོད་ཤུགས་ཀྱི་ཚད་དེ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16་ལས་24་ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12་པའི་ཚེས་10་ལས་འགོ་བཟུང་ཚེས་15་སྤྱི་ཟླ་དང་པའི་སྤྱི་ཚེས་21་ལས་25་ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11་གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆས་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12་པའི་ཚེས་10་ལས་15་སྤྱི་ཟླ་དང་པའི་སྤྱི་ཚེས་21་ལས་25་ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12་རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26་ལས་30་ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21་ལས་ཉིན་གྲངས་18་ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6450000་སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་6725020ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་207750་དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779་80808དང་777757171དེ་ལས་774681 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམ། བཟོ་ཐངས་དང་རྩེད་ཐངས། བོ་ཊལ་གྱི་རྩེདམ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་གསུམ་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་གྲལ་གཏོགས་འབད་དགོ། ད་རིས་ང་བཅས་བོ་ཊལ་གྱི་རྩེདམ་བཟོ་ནི་ཨིན། རྩེདམ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་བོ་ཊལ་གཅིག། ཆུ་དང་ཇུསི་གི་བོ་ཊལ་ལག་ལེན་འཐབ་རུང་བཏུབ། དེ་ལས་སེ་ལོ་ཊེབ། མཇུག་ར་སོན་འབྲུ་ག་བཟུམ་ཡང་ལག་ལེན་འཐབ་བཏུབ། དཔེར་ན་ཆུམ་དང་དཱལ། དང་པ་ར་བོ་ཊལ་འདི་འཇའ་ཆི་ཆི་བཟོ་གེ། བོ་ཊལ་འདི་འཇའ་ཆི་ཆི་བཟོ་ནི་གི་དོན་ལུ་ཚོས་གཞི་མ་འདྲཝ་གི་སེ་ལོ་ཊེབ་ལག་ལེན་འཐབ་བཏུབ། བོ་ཊལ་འདི་ཁ་ཏོ་བཅད་ཞིནམ་ལས་སྒྲིང་སྒྲི་སྦེ་སེ་ལོ་ཊེབ་ཀྱིས་བསྡམ་གནང་། ནང་གསེས་ཡོད་མི་ཅ་ལ་ཆུང་ཀུ་ཚུ་ཨ་ལུ་གིས་བཟའ་སྟེ་སྐེམ་ཐོན་ནི་ཉེན་ཁ་སྦོམ་ཡོད། རྩེདམ་འདི་གིས་ལག་པ་གི་བཟུང་ཐངས་མ་འདྲཝ་ཚུ་ལག་ལེན་འཐབ་ནི་ལུ་ཕན་ཐོགས། དེ་ལས་དྲན་པ་བཏང་ནི་དང་ཧ་གོ་ཐངས་ཚུ་ཡང་ཡར་འཕེལ་འགྱོཝ་ཨིན། ཨ་ལུ་མེ་ཁྱད་ཚུ་གིས་ཁོང་རའི་ལགཔ་སྤརཝ་ད་དེ་ལས་སྐད་གོཝ་ད་རྒྱུ་དང་འབྲས་བུ་གི་སྐོར་ལས་ཧ་གོ་ཚུགསཔ་ཨིན། ཨ་ནི་རྩེདམ་འདི་དང་གཅིག་ཁར་ཨ་ལུ་གི་དོན་ལས་ཞབས་ཁྲ་ཐོན་ནི་དེ་ལས་རྣམ་འགྱུར་སྟོན་ནི་གི་ཐོག་ལས་ཨ་ལུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་བཏུབ། མཇུག་ར་རྩེདམ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམ་འདི་ཚུ་ཡང་ཐེ་ཐེ་ར་འཁྱུ་གནང་། ང་བཅས་ཀྱིས་རྩེདམ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་9199344690་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་དེ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་ དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གིས་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གིས་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་བཀབ་གུ་ལུ་མནོཝ་བསྐྱེད་དེ་གིས་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གིས་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོ་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ད་ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་གནམ་མེད་ས་མེད་མིན་ནུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཡིག་གི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་པ་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག། གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན། མ་གཞི་ནཱ་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིནམ་ལས་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པལ་ངོ་མ་འདི་ར་ཨ་ནི་འབད་དོ་བ། ཏེ་ལགས་སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ། ད་ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་ནེ་ཤ་ནལ་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོས་པ་ད་དོ་སྣང་བྱ་དགོས་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་པ་སྒྲ་སྒྱུར་བམ་གཉིས་ནང་གསུངམ་མས། ལགས། དོ་སྣང་བྱ་དགོས་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་བའི་ནམ་དུས་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་ར་དགོཔ། ད་ཏེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རོགས་སྐད་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན། མ་གཞི་ནཱ་རོགས་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གི་སྦེ་མཐའ་ཐུག་ཡང་རྒྱབ་ལས་གནང་བ་ཞུ་སྟེ་གི་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གི་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གི་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུ་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་བའི་ནམ་དུས་ཅིག་སྦེ་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ལྟ་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གི་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ། ལགས། ཏེ་རོགས་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་ཏེ་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཡོད་དེ་ལུ་གནས་ཞིནམ་ལས་ཨིན་ཅི་མིན་ཅི་དགའ་རུང་སྐྱོ་རུང་དེ་ལུ་གནས་ཏེ་གི་སྦེ་འགྱོ་དགོ་པས། ལགས། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་ཚད་གསལ་པོ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དུས་ཚོད་འབད་བ་ཅིན་གནམ་མེད་ས་མེད་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གི་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གི་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ད་ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རོགས་དང་ཕུ་ཨིན་པ་ཅིན་ཏེ་རོགས་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར། ལས་ཡང་ཅིན་ལོ་ཙཱ་བ་ཟེར། ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ད་ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གི་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་བསྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་བསྒྱུར་ལོ་ཙཱ་བ་ག་ཅི་ལོ་སྒྲ་བསྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་བསྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་འགྱོཝ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་འདུག་པ་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་འགྱོཝ་ཡོད་ལགས། ཏེ་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བ་འདི་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་བཏགས། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆུ་བོད་ལུ་འགྱོ་བའི་གི་གནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་པོ་རྒྱ་ཆུ་བོད་ལུ་འགྱོ་བའི་གནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན་པར་ཞིན་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བེ་རོ་ཙ་ན་ལོ་ཟེར་ཞུ་ནི་ཡོདཔ་ཏེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བེ་གསུམ་ཟེར་ཞུཝ་མས་པ། ཁ་གནོན་བེ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུ་ཡི་དབང་པོ། དེ་ལས་རྨ་རིན་ཆེན་ཕྱུག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། ཀ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོང་ཡི། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁསཔ་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན་པར་ཞིན་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་དང་ཌྲཱཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་ཡི་འདུག་སྐད་སྐད་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མེན་པར་ཞིན་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འདི་ཚུ་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་ཨིན་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་སྔ་གི་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་ཤིང་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་ཏེ་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་ཏུ་མེད་པ། ཏེ་དེ་སྦེ་ད་སྔོན་མ་བཟུམ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10དང་20གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་ དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོདཔ་མས། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས་ལགས། ལོ་ཙཱ་བ་འབད་དགོ་པ་ཅིན། ད་ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་འདི་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིག་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཤུན་དག་ཏོག་ཏོ་ཤུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནིའི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གི་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཤུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་མ་འདྲ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཤུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཤུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཤུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ་ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་པི་ཨེཆ་ཌི་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་དང་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡང་སྒྲ་སྦྱོར་བར་མའི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པ་ནང་ཡོད་ཚུ་ད་ཡར་སྐད་སྒྱུར་པ་ནང་ཡོད་ཚུ་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པའི་སྒོ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་དང་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས། ཏེ་དེ་ལས་མཁས་མཆོག་དེ་ལུ་མཁས་མཆོག་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་གི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཨ་ནི་འབདཝ་ད་ཨ་ནི་བཟུམ་གྱི་བཟོ་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡང་སྒྲ་སྒྱུར་པ་མི་ནང་ལས་གསུངས་ཏེ་ཨ་ནི་འདི་ར་མ་ལས་སྙིང་རུས་སྙིང་རྗེ་མི་ཅིག་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར་དབྱེ་ཞིབ་ཀྱི་རིམ་པ་ཚུ་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་འདི་གིས་འབད་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་མཁས་མཆོག་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡང་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ཡང་ད་ཁས་མ་ཕོག་པས་འབད་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེ་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ནི་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལང་ཐོན། ཐེངས་ཐེངས་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ཨ་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྷ་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུ་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་ཙམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་བཞིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་ཅུ་དྲི་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལ་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུངམ་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ལྟ་མ་ང་བཅས་ར་རྫོང་ཁ་ རྒྱལ་ཡོངས་ཀྱི་རྫོང་ཁག་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནཱ་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་དེ་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་སྨོ། ད་ལྟོ་ང་བཅས་ར་DDC་གི་རྫོང་ཁག་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན། མ་གཞི་ན་ང་བཅས་ར་གི་རྫོང་ཁག་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁག་གི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་དེ་ཚུ་ཏེ་རུང་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་100་སྒྲ་དག་སྤུས་དག་སྦེ་ཏེ་མི་སྤོང་སྟེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁག་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲིང་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་འགྱོ་ཡི་ནམ་དེ་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཱས་ཀྱི་འགྲོ་འགྲུལ། ཁྲོམ་སྡེ་སྣུམ་འཁོར་བཱས་ཀྱི་ལམ་འདི་རང་གི་གཡོན་ཕྱོགས་དང་གཞན་སྣུམ་འཁོར་གྱི་ལམ་འདི་གཡས་ཕྱོགས་ལས་ལག་ལེན་འཐབ་དགོ། ལག་ལེན་འཐབ་པའི་ཉིནམ་ལས་འགོ་བཙུགས་ཏེ་ལམ་འདི་ཁ་ལས་གློ་བུར་གྱི་སྣུམ་འཁོར། སྐུ་ཆེམ་གྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གཞན་ཡང་གནང་བ་ཡོད་པའི་སྣུམ་འཁོར་ཚུ་འགྲུལ་ལམ་འདི་ནང་ལས་འགྱོ་ཆོག། གཞན་སྣུམ་འཁོར་གོང་ལུ་མ་ཚུད་པའི་སྣུམ་འཁོར་ཚུ་ག་ར་གཞན་སྣུམ་འཁོར་གྱི་ནང་ལུ་ཚུདཔ་ཨིན། གོང་ལུ་མ་ཚུད་པའི་སྣུམ་འཁོར་གྱི་རིགས་ཚུ་ཁྲོམ་སྡེ་བཱས་འགྲོ་འགྲུལ་དུས་ཚོད་ཀྱི་སྐབས་ལུ་རང་ཕྱོགས་ཀྱི་གཡས་ཁ་ཐུག་ལས་འགྱོ་དགོ། འགྲུལ་འཁོར་བཱས་ཚུ་འགྲོ་འགྲུལ་མེད་པའི་དུས་ཚོད་ལུ་གཞན་སྣུམ་འཁོར་ཚུ་འགྲོ་འགྲུལ་འབད་ཆོག། གཞན་སྣུམ་འཁོར་ཚུ་གིས་ཁྲོམ་སྡེ་བཱས་ཀྱི་འགྲོ་འགྲུལ་ལམ་འདི་ཁ་ལས་དུས་ནམ་ར་འབད་རུང་གོ་སྐབས་ཧེ་མ་བྱིན་དགོ། གླ་འཁོར་དང་གཞན་ཡང་ཅ་ཆས་དང་ཚོང་ཆས་སྐྱེལ་མི་དང་བཏོན་མི་སྣུམ་འཁོར་ཚུ་བཱས་ཀྱི་ལམ་བཀག་ཆ་མེད་པར་ལམ་གྱི་གཡས་གཡོན་ལུ་སྒུག་ཆོག་པའི་ས་གོ་ནང་ལུ་སྒུག་ཆོག། གཞན་སྣུམ་འཁོར་ཚུ་སྒུག་ནི་དང་དེ་བཟུམ་སྦེ་བཱས་ཀྱི་ལམ་འདི་ལག་ལེན་འཐབ་ནི་ལས་ག་དེ་དྲག་དྲག་འཛེམ་དགོཔ་དང་ཐབས་མེད་ཀྱི་གནས་སྟངས་མ་གཏོགས་གཞན་ལག་ལེན་འཐབ་མི་ཆོག། གཞན་སྣུམ་འཁོར་ཚུ་གིས་བཱས་ཀྱི་ལམ་བཀག་ནི་དང་སྒུག་ནི་ཚུ་འབད་མི་ཆོག། ཟུར་ལམ་ལས་མགྱོགས་ལམ་ནང་ལུ་འཛུལ་མི་ཚུ་ཕྲང་སྟེ་ར་རང་གི་གཡས་ཕྱོགས་ཀྱི་ལམ་ནང་ཕྲང་སྟེ་འཛུལ་ནི་ཨིན། མགྱོགས་ལམ་ལས་ཟུར་ལམ་ཁ་ཐུག་འོང་མི་ཚུ་བཱས་ཀྱི་འགྲོ་འགྲུལ་བར་ཆད་མེད་པར་ཕྲང་སྟེ་རང་གི་ཟུར་ལམ་ཁ་ཐུག་འཛུལ་ནི་ཨིན། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17662423དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་བཀྲ་ཤིས། ག་ཅི་འབདཝ་ད་སྨོ། ཚ་གྱང་ཆེ་ཆེ་ར་འདྲཝ་སྦེ། གཞན་ག་ཅི་འོང་པ། གཞུང་གིས་རྒྱུ་དངོས་ཁྲལ་2022ཅན་མ་བརྩམས་ཏེ་འདུག་པོ། འདི་ག་ནི་ཡང་ཧ་གོ་མི་ཚུགས་པས་ས། ཨ་འདི་འཇམ་ར་འཇམ་ཝའེ། ཨ་ནི་འདི་ས་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་རྒྱུ་དངོས་ཁྲལ་བཏབ་དགོ་མི་འདི་ལུ་སླབ་ཨིན། ཁྱོད་ར་ཁ་གསལ་སྦེ་ཤེས་དགོ་པ་ཅིན་འོང་འབབ་དང་ཅ་དམ་ལས་ཁུངས་ཡང་ན་དངུལ་རྩིས་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་བལྟ་ནི་མས། ཝའེ། དེ་སྦེ་ར་ཨིན་པ་ཅིན་འདི་སྐོར་ལས་ཁྱོད་ཀྱིས་ང་ལུ་ལེགས་ཤོམ་སྦེ་སླབ་གནང་མས། དེ་མེན་ང་ཁྱོད་ཆོད་ནི་མས། རྒྱུ་དངོས་ཁྲལ་ཟེར་མི་འདི་ལོ་ལྟར་བཞིན་དུ་མི་ངོམ་རང་རྐྱང་ཡང་ན་ཁྲིམས་མཐུན་གྱི་འདུ་ཚོགས་ཚུ་གིས་བཏབ་མི་ཁྲལ་ལུ་སླབ་ཨིན། ཨ་ནི་ཁྲལ་འདི་ས་གཞི་དང་སྒྲིང་ཁྱིམ་ཡོད་ཚད་ཅིག་ལུ་ཕོགཔ་ཨིན། ད་ལྟོ་ཡོད་པའི་རྒྱལ་ཁབ་ཀྱི་རྒྱུ་དངོས་ཁྲལ་འདི་ཁྲལ་གྱི་སྲིད་བྱུས་1992ཅན་མ་བསྐྱར་ཞིབ་འབད་དེ་ཡོད་མི་དང་འཁྲིལ་ཏེ་བཟོ་ཡོདཔ་ད་ཨ་ནི་ཁྲལ་འདི་འདྲ་མཉམ་སྦེ་མེདཔ་ཨིན། དེ་ཡང་དཔེ་འབད་བ་ཅིན་ཐིམ་ཕུག་དང་བསམ་གྲུབ་ལྗོངས་མཁར་གྱི་ས་གཉིས་གོང་ཚད་མ་འདྲཝ་སྦེ་ཡོད་དེ་འབད་རུང་ཁྲོམ་སྡེ་གཉིས་ཀྱི་སའི་ཇོ་བདག་ཚུ་གིས་ས་ཁྲལ་འདི་འདྲན་འདྲ་སྦེ་བཏབ་སྟེ་ཡོདཔ་ཨིན། དེ་འབདཝ་ལས་འདྲ་མཉམ་དང་ཚད་ལྡན་གྱི་ཁྲལ་གྱི་ལམ་ལུགས་བཟོ་ནིའི་དོན་ལུ་འབྲུག་གི་རྒྱུ་དངོས་བཅའ་ཁྲིམས་2022ཅན་མ་བཟོ་སྟེ་ཡོདཔ་ཨིནམ་ད་དེ་དང་འཁྲིལ་ཏེ་ས་དང་སྒྲིང་ཁྱིམ་གྱི་རིན་གོང་མཐོཝ་སྦེ་ཡོད་པ་ཅིན་ཁྲལ་ཡང་མངམ་ཕོག་འོང་། ཏེ་ས་ཁྲལ་དང་སྒྲིང་ཁྱིམ་གྱི་ཁྲལ་ཚུ་ཡང་རྒྱུ་དངོས་ཀྱི་ཁྲལ་གྱི་འོག་ལུ་ཚུདཔ་ཨིན་ན། ཨིན་ཝའེ། ས་ཁྲལ་འདི་མི་ངོམ་རང་རྐྱང་ཡང་ན་ཁྲིམས་ཚོགས་ཀྱིས་བཅོལ་མི་སྒྲིང་ཁྱིམ་དང་ཚོང་འབྲེལ་གྱི་དོན་ལུ་ལག་ལེན་འཐབ་མི་ས་དེ་ལས་ས་གོ་སྟོངམ་བརྩིས་ཏེ་ས་གཞི་ག་ར་ལུ་ཕོགཔ་ཨིན། ས་ཁྲལ་གྱི་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚག་གཅིག་ཕོག། ཨ་ནི་རྩིས་རྐྱབ་ཐངས་འདི་ཡང་པ་ཕ་གི་གོང་ཚད་དང་འཁྲིལ་ཁྲལ་ཕོག་མི་ས་ག་དེམ་ཅིག་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བརྒྱ་ཆ་ཀླད་ཀོར་དང་ཚག་གཅིག་གུ་རྩིས་རྐྱབ་ཨིན། དཔྱེ་འབད་བ་ཅིན་ཁྱོད་ལུ་ས་བྲེས་10ཡོད་མི་ལུ་པ་ཕ་གི་གནས་གོང་འདི་དངུལ་ཀྲམ་འབུམ་20ཨིན་པ་ཅིན་ལོ་ལྟར་བཞིན་དུ་ས་ཁྲལ་དངུལ་ཀྲམ་2000བཏབ་དགོཔ་ཨིན། པ་ཕ་ཟེར་མི་འདི་ག་ཅི་སྨོ། པ་ཕ་ཟེར་མི་འདི་རྒྱུ་དངོས་ལྟ་ཞིབ་དང་གནས་གོང་ལྟ་ཞིབ་ཀྱི་ལས་སྡེ་འདི་ལུ་སླབ་ཨིན། ལས་སྡེ་འདི་གིས་མི་ངོམ་རང་རྐྱང་གི་ས་དང་སྒྲིང་ཁྱིམ་ཚུ་གཞུང་བཞེས་འབད་བའི་སྐབས་གཞུང་གིས་མི་ངོམ་འདི་ལུ་རྒུད་འཐུས་སྦེ་སྤྲོད་མི་གོང་ཚད་འདི་ལུ་སླབ་ཨིན། ངོས་འཛིན་འབད་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཁྱོད་རའི་ས་སྟོངམ་སྦེ་བཞག་སྟེ་ཡོད་པ་ཅིན་ས་ཁྲལ་ཕོག་ནིའི་ཁྱད་ཚད་དང་འཁྲིལ་ས་སྟོངམ་སྦེ་བཞག་མི་ཁྲལ་ཡང་ཕོག། ཁྱོད་རའི་ས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཡོད་པའི་ཁར་དེ་ནང་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ལོ་གཉིས་ལང་སོང་རུང་ས་གཞི་སྟོངམ་སྦེ་བཞག་སྟེ་ཡོད་པ་ཅིན་ས་གཞི་སྟོངམ་སྦེ་བཞག་ཡོད་པའི་ཁྲལ་ཕོག། ཨ་ནི་ས་གཞི་སྟོངམ་སྦེ་བཞག་ཡོད་མི་ཁྲལ་འདི་ས་གཞི་གི་ཁྲལ་ག་དེམ་ཅིག་ཕོགཔ་ཨིན་ན་བརྒྱ་ཆ་15ཕོག། དཔྱེ་འབད་བ་ཅིན་ས་གཞིའི་ཁྲལ་འདི་དངུལ་ཀྲམ་2000ཕོགཔ་ཨིན་པ་ཅིན་ཐེབས་15%བཀོཝ་ད་དངུལ་ཀྲམ་300གི་ཐེབས་བཏབ་དགོཔ་ཨིན། ཏེ་འདི་ནང་ཁྲལ་ཕབ་ཆ་ཚུ་ཡང་ཡོད་ག། ཡོད་ཝེ། འདི་ནང་ལུ་ཁྲལ་ཕབ་ཆ་མ་འདྲཝ་གསུམ་ཡོདཔ་ཨིན། དེ་ཡང་ཆུ་ཞིང་ལུ་འབད་བ་ཅིན་ཁྲལ་ཕབ་ཆ་90%ཡོདཔ་ཨིན། སྐམ་ཞིང་ནང་ལོ་ཐོག་བཙུགས་ཏེ་ཡོད་པ་ཅིན་ཁྲལ་ཕབ་ཆ་50%ཡོདཔ་ཨིན། དེ་བཟུམ་སྦེ་ལཱ་ཁག་མཐོ་ས་ཆགས་ཏེ་ཡོད་མི་མི་སྡེ་ཚུ་ལུ་ཁྲལ་ཕབ་ཆ་90%ཡོདཔ་ཨིན། ང་བལྟ་བ་ཅིན་ངེའི་སྒྲིང་ཁྱིམ་གྱི་ཁྲལ་བཏབ་དགོཔ་བཟུམ་ཅིག། ཨིན་པས་ཝེ། ཏེ་ཁྲལ་འདི་ག་དེ་སྦེ་བཏབ་ནི་ཨིན་ན་ཤེས་དགོ་མ་མནོ་ག། སྒྲིང་ཁྱིམ་གྱི་ཁྲལ་ཟེར་མི་འདི་ཁང་ཚན་ཚུ་ལག་ལེན་འཐབ་སྟེ་ཡོད་རུང་མེད་རུང་དེ་ལུ་ཁྲལ་བཀལ་མི་ལུ་སླབ་ཨིན། སྒྲིང་ཁྱིམ་གྱི་ཁྲལ་འདི་སྒྲིང་ཁྱིམ་གྱི་གོང་ཚད་ག་དེམ་ཅིག་ཨིན་ན་དེ་གུ་བརྒྱ་ཆ་ཀླད་ཀོར་དང་ཚག་གཅིག་རྩིས་རྐྱབ་དགོ། སྒྲིང་ཁྱིམ་གྱི་གོང་ཚད་འདི་ཡང་ལོ་ལྟར་བཞིན་དུ་སྒྲིང་ཁྱིམ་འདི་ལས་འོང་འབབ་ག་དེམ་ཅིག་ཐོབ་ཨིན་ན་དང་མ་རྩ་ལུ་འགྱུར་བའི་ཚད་གཞི་དེ་ལས་སྒྲིང་ཁྱིམ་གྱི་དབྱེ་བ་དང་འཁྲིལ་ཐག་བཏོགཔ་ཨིན། སྒྲིང་ཁྱིམ་གྱི་ཁྲལ་ལུ་ཁྲལ་ཕབ་ཆ་ཚུ་ཡོད་ག། ཡོད་ཝེ། དེ་འབདཝ་ད་ཕབ་ཆ་འདི་མངར་སིལ་གྱི་སྒྲིང་ཁྱིམ་ཚུ་ལུ་རྐྱངམ་ཅིག་ཡོདཔ་ད་དེ་ཡང་མངར་སིལ་གྱི་ཁྱིམ་ཧྲིལ་བུམ་རང་སྡོད་ གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། སློབ་རིམ་12པའི་གཞུང་གི་ཆོས་རྒྱུགས་ནང་ལས་སློབ་ཕྲུག་87%དེ་ཅིག་གིས་མཐར་འཁྱོལ་ནུག། འཕྲལ་ཁམས་ཅིག་ཁར་མཇུག་བསྡུ་ཡོད་མི་རྒྱལ་ཡོངས་ཚོགས་འདུའི་བཙག་འཐུ་གི་སྐབས་ལུ་འབྲུག་གི་བཙག་འཐུ་ལྷན་ཚོགས་ནང་ལུ་བཙག་འཐུ་དང་འབྲེལ་བའི་ཉོགས་བཤད་ཁག་60ལྷགཔ་ཅིག་ལྷོད་ནུག། ཀུན་ཕན་མོ་ཊོརསི་ལས་སྡེ་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་མི་ཚུ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤ་རོ་ལུ་གྲོང་གསེབ་ཀྱི་ས་གནས་ནང་གི་མི་ཚུ་གིས་ཧེ་མ་འབད་བ་ཅིན་ཕྱགས་སྙིགས་ཚུ་ལམ་གྱི་མཐའམ་བདའ་སྟེ་དང་ཆུ་ནང་བཀོ་དོ་ཡོད་རུང་ད་རེས་ནངས་པ་ཕྱགས་སྙིགས་འཛིན་སྐྱོང་གི་ལས་སྡེ་ཅིག་ལུ་བརྟེན་ཏེ་ཕྱགས་སྙིགས་ཚུ་ཚུལ་དང་མཐུནམ་སྦེ་བཀོ་ཚུགས་དོ་ཡོདཔ་ཨིན་མས། ཏེ་ལས་སྡེ་དེ་ཡང་གཡུས་ཁ་གི་མི་ཅིག་གིས་འགོ་བཙུགས་ནུག། ཡ་ཡ་ཏེ་རུང་ཨ་ཚབ་ཚབ་སྦེ་མ་འགྱོ་ནི་ཕྱགས་སྙིགས་གུ་གུ་འགྱོ་ནི་ཧོན་པ་ཀ་སྦེ་རྐྱབ་སྦེ། ཕྱགས་སྙིགས་འཛིན་སྐྱོང་གི་ལས་སྡེ་དེ་ཡང་བཙན་ཏོ་རྒེད་འོག་འབྲུག་རྒྱལ་ལས་སྐྱེས་ལོ་45ལང་མི་ཟླ་བ་དཔལ་འབྱོར་གྱིས་ན་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནུག། ཁོ་གིས་སླབ་མིའི་ནང་གྲོང་གསེབ་གཡུས་སྒོ་ཚུ་ནང་ལས་ཕར་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་ཚུ་དགོ་པའི་སྐོར་ལས་ས་གནས་ཀྱི་དབང་འཛིན་ཚུ་ལུ་ཞུ་བ་འབད་མི་དེ་ལུ་ངོས་ལེན་མ་ཐོབ་པའི་ཤུལ་ལས་སྡེ་དེ་འགོ་བཙུགས་ནི་སྦེ་ཐག་བཅད་ཅི་ཟེར་ཨིན་མས། དེ་ལས་ཚུར་ལས་སྡེ་དེ་ལུ་སྣུམ་འཁོར་ཊཱག་གཉིས་ཡོད་མི་ཚུ་གིས་འཁོར་ལམ་ཡོད་སའི་གཡུས་སྒོ་ཚུ་ནང་ལས་ཕར་འགྱོ་ཞིནམ་ལས་ཕྱགས་སྙིགས་ཚུ་བསྡུ་སྟེ་ཤར་པ་རྒེད་འོག་ནང་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་བཀོ་དོ་ཡོདཔ་ཨིན་མས། ཧོར་རྫོང་ཁག་ནང་རྒེད་འོག་10འབདཝ་ད་རྒེད་འོག་བརྒྱད་དེ་པུ་ར་བསྡུ་དོ་ལགས། ད་རྒེད་འོག་གཉིས་ནཱ་རྒྱ་དང་རྡོ་ཁ་དེ་ཏེ་བསྡུ་ནི་སྦེ་ཨ་ནི་སྦེ་ང་བཅས་ཁ་ཆེམས་སླབ་དོ་ལགས། ད་སི་ཊི་གི་ཕྱགས་སྙིགས་དེ་ཨ་ནི་ཊའུན་ཨེ་རི་ཡ་ནང་རྐྱངམ་ཅིག་འཐུ་སྟེ་འདུག་པ་ལགས། ཏེ་ད་གཡུས་བདའ་སྟེ་ཕྱགས་སྙིགས་འཐུ་ནི་མིན་ནུག་ལགས། ཏེ་ད་ད་རེས་ནངས་པ་ང་བཅས་ཀྱིས་ཕྱགས་སྙིགས་འཐུ་སྦེ་བལྟཝ་ད་ཏེ་ད་ལྟོ་ཁྲོམ་ཁའི་ཕྱགས་སྙིགས་དང་གཡུས་ཁའི་ཕྱགས་སྙིགས་འབདཝ་ད་ཏེ་ཁྲོམ་ཁའི་ཕྱགས་སྙིགས་དེ་ཨ་ཙི་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འཐུ་མི་དང་ཕྱདཔ་ད་ལགས་གཡུས་བདའ་སྟེ་ཕྱགས་སྙིགས་གནམ་མེད་ས་མེད་ཕྱགས་སྙིགས་གཡུས་བདའ་སྟེ་ཐོནམ་མས་ལགས། ཁོ་གིས་སླབ་མིའི་ནང་ཚོང་ལཱ་འདི་འགོ་བཙུགས་ནིའི་དོན་ལས་རྫོང་ཁག་ཡིག་ཚང་དང་རྒེད་འོག་ཚུ་ནང་ལས་གནང་བ་ཡང་ལེན་ཡི་ཟེར་ཨིན་མས། མ་ར་ང་བཅས་ཀྱི་རྫོང་ཁག་གི་གནས་ཚད་ནང་ལུ་ང་བཅས་རྫོང་ཁག་ཚོགས་འདུ་ནང་ལུ་ཡང་དེ་བཟུམ་སྦེ་བསྟུན་གྲོས་འབད། དྲག་ཤོས་རྫོང་བདག་དབུ་བཞུགས་ཀྱི་ཐོག་ལུ་སྦེ་ང་བཅས་ཀྱིས་བསྟུན་གྲོས་འདི་ཚུ་འབད། དེ་ལས་འབད་མཚམས་ལས་ང་བཅས་ར་གི་རྒེད་འོག་ནང་ལུ་རྒེད་འོག་ཚོགས་སྡེ་གི་ནང་ལུ་ཡང་ཏེ་ང་བཅས་ཀྱིས་ད་ག་དེ་སྦེ་འབད་རུང་དྲག་པས་ག་དེ་སྦེ་འབད་རུང་དྲག་པས་ཟེར་བའི་གི་ཐབས་ཤེས་གནས་སྐབས་འདི་ཚུ་བཏོན་ཏེ་གི་སྦེ་ང་བཅས་བསྟུན་གྲོས་འབད་དེ་གི་སྦེ་ཏེ་ཟླ་བ་དཔལ་འབྱོར་ལུ་ཕྱགས་སྙིགས་ཀྱི་ཏེ་ཕར་ལཱ་འདི་ཁོ་ལུ་སྤྲོད་ཚུགས་ཚུགས་ནང་འཁོད་ནང་ར་ང་བཅས་ཀྱིས་དེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་དེ་གི་སྦེ་ཏེ་ཁོ་ལུ་སྤྲོད་ཚར་བའི་སྒང་ལས་ཏེ་ད་ང་བཅས་ཀྱིས་ཏི་རུ་གི་ཐད་ཁར་ལུ་ད་ག་དེ་སྦེ་འབད་རུང་དྲག་པས་ཟེར། ཏེ་དེ་ཡང་ང་བཅས་ཀྱིས་ད་མི་སེར་ལས་ཏེ་ཏི་རུ་གོམ་པ་རེ་རེ་ནང་ལས་ཏི་རུ་100རེ་བསྡུ། ཚོང་དཔོན་འབད་བ་ཅིན་ཏི་རུ་150རེ་བསྡུ་སྟེ་གི་སྦེ་ཏེ་ཟླ་བ་དཔལ་འབྱོར་ལུ་སྤྲོད་ནི། ཕྱགས་སྙིགས་བསྡུ་མི་སྣུམ་འཁོར་ཚུ་གིས་གཡུས་སྒོ་ཚུ་ནང་ལས་ཕར་བདུན་ཕྲག་རེ་ལུ་ཚར་རེ་འགྱོ་དོ་ཡོདཔ་ད་ཡན་ལག་ཁྲོམ་ཚུ་ནང་བདུན་ཕྲག་རེ་ལུ་ཚར་གཉིས་གཉིས་འགྱོཝ་ཨིན་མས། མི་སྟོབས་ཀྱི་སྟབས་མ་བདེ་དེ་ལས་རླུང་འཁོར་གྱི་སྟབས་མ་བདེ་སྦེ་ཏེ་ཨ་ནི་འབདཝ་ད་ལུ་རེ་ཧབ་ཏ་གཉིས་གསུམ་བར་ན་ཚར་རེ་སྦེ་ལྷོདཔ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཕྱགས་སྙིགས་བཞག་ས་མེད། ག་བཀོ་ནི་མ་ཤེས། ཏེ་ད་རེས་འབད་སྒང་ལས་ཁོ་ར་ཧབ་ཏ་གཅིག་ནང་ལུ་ང་བཅས་ཚོང་པ་འདི་ཚུ་ཏེ་ད་ཚར་གཉིས་གཉིས་འོངམ་མས་ལགས། ཏེ་ད་ག་ལམ་ཁ་འདི་ད་ཧེ་མ་ཕྱགས་སྙིགས་ལུ་ལགས། ད་མི་གིས་ཡར་དང་མར་འགྱོ་ལུ་བཀོཝ་མས་ལགས། ཏེ་ཚལ་མ་ནང་གནམ་མེད་ས་མེད་ཚ་ནི་ལགས། ཧེ་མ་འབད་བ་ཅིན་ད་ད་རེས་ནངས་པ་ང་བཅས་འགྱོ་དགོ་ལགས། རུ་ཁུ་ཨ་ནི་འགོ་བཙུགས་ཞིནམ་ལས་ད་ཚལ་མ་དང་ཏེ་ཨ་ནི་ར་ཀ་རུ་ཀུ་དེ་ག་ནི་ཡང་མིན་ལགས། ཧབ་ཏ་རེ་ནང་ཚར་རེ་ཕྱགས་སྙིགས་ལས་མ་ཐོན། གནམ་མེད་ས་མེད་ལེགས་ཤོམ་ཐོན་ཡི་ལགས། རྒྱལ་སྤྱིའི་ཕྱགས་སྙིགས་ག་ནི་མེད་པར་ཧིང་སངས་ས་ཐོབ་པས། སྤྲོད་དོ་ལགས། ཟླཝ་གསུམ་ལུ་300་སྤྲོད། སྤྲོད་ནུག་ལགས། ནི་འདི་ཕྱགས་སྙིགས་ནི་བསག་མ་དགོ་པར་འབག་ཡར་ནི་གནམ་མེད་ས་མེད་ལེགས་ཤོམ་མས། ནི་འདི་སྤྲོད་ནུག་ལགས། མེ་ཏོག་དང་གནམ་མེད་ས་མེད་ཕྱགས་སྙིགས་བཙོག་པ་སྦེ་དྲིམ་གནམ་མེད་ས་མེད་མནམ་མས་ལགས། ཏེ་ཀོ་ཏོ་ང་བཅས་མར་གྱལ་ལས་མར་བཀོ་བཞག། གྱལ་ལས་མར་ད་མར་ག་ཕྱགས་སྙིགས་གོང་སོང་ལགས། ལས་སྡེ་དེ་གིས་ཕྱགས་སྙིགས་ཚུ་བསྡུ་དོ་ཡོད་པའི་ཁར་གཡུས་ཚན་ཚུ་ནང་ལས་ལོག་སྟེ་བཟོ་བཏུབ་མི་དང་ལོག་སྟེ་ལག་ལེན་འཐབ་བཏུབ་པའི་ཕྱགས་སྙིགས་ཚུ་ཉོ་ནིའི་ལཱ་འགོ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྤྱི་ལོ་2023ལོའི་སློབ་རིམ་12པའི་གཞུང་གི་ཆོས་རྒྱུགས་ནང་ལས་སློབ་ཕྲུག་བརྒྱ་ཆ་87དེ་ཅིག་འབདཝ་ད་སློབ་ཕྲུག་80,080ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། དེ་བཟུམ་སྦེ་སློབ་རིམ་བརྒྱད་པའི་གི་སློབ་ཕྲུག་12,000དེ་ཅིག་གིས་ཆོས་རྒྱུགས་ནང་ལས་མཐར་འཁྱོལ་ནུག། ཏེ་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ད་རེས་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་གསལ་བསྒྲགས་འབད་ཡོདཔ་ཨིན། སྤྱི་ལོ་2023ལོའི་སློབ་རིམ་12པའི་ཆོས་རྒྱུགས་ཀྱི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་81ནང་ལས་སློབ་ཕྲུག་101,000ལྷགཔ་ཅིག་གིས་ཆོས་རྒྱུགས་བཀོད་ནུག། དེ་ནང་ལས་སློབ་ཕྲུག་8,800ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། ཏེ་ནང་རིག་ཆོས་ཚན་ནང་ལུ་ཐིམ་ཕུག་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་མཚོ་སྐྱིད་སྒྲོལ་དཀར་གྱིས་སྐུགས་ཚད་བརྒྱ་ཆ་90ཐོབ་སྟེ་ཨང་དང་པ་ཐོན་ནུག། After I heard the news, ང་གིས་རྒྱལ་ཡོངས་ཀྱི་གནས་ཚད་ཁར་ཨང་དང་པ་ཐོན་ནུག་ཟེར་གོཝ་ཅིག་ར་གནམ་མེད་ས་མེད་སེམས་དགའ་ཡི། གྲུབ་འབྲས་དེ་སྦེ་ཐོན་ཚུགས་མི་དེ་ཡང་ང་རའི་སློབ་དཔོན་དང་ཕམ་ཚུ་གིས་རྒྱབ་སྐྱོར་འབད་མི་ལུ་བརྟེན་ཏེ་ཨིན་མས། དེ་གིས་སྦེ་ང་ར་དཔེ་ཆ་ལྷབ་སའི་སློབ་གྲྭ་དང་སློབ་དཔོན་ཚུ་དེ་ལས་ང་རའི་ཕམ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་ལས་ཚན་རིག་ཆོས་ཚན་ནང་ལུ་ཨང་དང་པ་དེ་སྤུ་ན་ཁ་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ནང་ལས་དགེ་ལེགས་རྒྱ་མཚོ་ཨིནམ་ད་ཁོ་གིས་སྐུགས་ཚད་བརྒྱ་ཆ་91མ་ལངམ་ཅིག་ཐོབ་ཡོདཔ་ཨིན་མས། མ་གཞི་ད་རིས་ཀྱི་གྲུབ་འབྲས་འདི་བལྟ་འབདཝ་ད་ལུ་ཏེ་ང་ར་གི་སེམས་ཁ་ལུ་ཡང་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲུབ་འབྲས་འདི་ཡང་དང་པ་ཟེརཝ་ད་ལུ་དཀོན་མཆོག་གསུམ་གྱི་བཀའ་དྲིན་དང་གཉིས་པ་ང་ར་གི་ཕམ་དང་སྤུན་ཆ་དེ་ལས་གསུམ་པ་ང་ར་གི་ཏེ་ཆོས་ལྟ་ས་གི་སློབ་གྲྭ་ཨོ་རྒྱན་རིག་པའི་འབྱུང་གནས་ཀྱི་ཏེ་སློབ་དཔོན་འདི་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་ར་གི་ཏེ་ཆུང་སུ་ཅིག་སྦེ་སྡོདཔ་ད་ལུ་ཆོས་ལྟ་ས་གི་སློབ་གྲྭ་ཁོ་རུ་ཐང་འབྲིང་རིམ་སློབ་གྲྭ་བར་མ་གི་ཏེ་སློབ་དཔོན་འདི་ཚུ་ལུ་ཡང་ཏེ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཚོང་རིག་ཆོས་ཚན་ནང་ལུ་སྡེ་སྲིད་སློབ་གྲྭ་ཆེ་བ་ནང་ལས་ཀརྨ་བསོད་ནམས་ཀྱིས་སྐུགས་ཚད་བརྒྱ་ཆ་87ལྷགཔ་ཅིག་ཐོབ་སྟེ་ཨང་དང་པ་ཐོན་ནུག། ཏེ་ད་རེས་ཀྱི་ཆོས་རྒྱུགས་ནང་སློབ་ཕྲུག་མཐར་འཁྱོལ་མི་གི་བརྒྱ་ཆ་དེ་87ལྷགཔ་ཅིག་ཡོད་རུང་སྤྱི་ལོ་2022དང་ཕྱདཔ་ད་སློབ་ཕྲུག་མཐར་འཁྱོལ་མི་གི་བརྒྱ་ཆ་དེ་བརྒྱ་ཆ་1མ་ལངམ་ཅིག་གི་རྩིས་མར་ཕབ་སོང་ནུག། དེ་ལས་སྐད་ཡིག་དང་ལམ་སྲོལ་གྱི་ལག་ཁྱེར་ཆོས་རྒྱུགས་ནང་ལུ་འབད་བ་ཅིན་སློབ་ཕྲུག་167གིས་ཆོས་རྒྱུགས་བཀོད་ས་ལས་སློབ་ཕྲུག་གཉིས་མ་གཏོགས་གཞན་མི་ག་ར་མཐར་འཁྱོལ་ཡོདཔ་ཨིན་མས། དེ་ལས་ཨང་དང་པ་ཐོན་མི་ཨོ་རྒྱན་དཔལ་འབྱོར་གྱིས་སླབ་མི་ནང་ད་རེས་དེ་སྦེ་གྲུབ་འབྲས་ཐོན་ཚུགས་མི་དེ་ཁོ་ར་གི་རྩ་འགེངས་ཡོད་མི་དང་སློབ་དཔོན་དང་ཆ་རོགས་དེ་ལས་ཕམ་གྱི་ཧོངས་ལས་རྒྱབ་སྐྱོར་ལས་བརྟེན་ཏེ་ཨིན་ཟེར་བཤད་ཅི། དེ་དང་གཅིག་ཁར་སློབ་རིམ་བརྒྱད་པའི་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ད་རེས་གསལ་བསྒྲགས་འབད་དེ་ཡོདཔ་ད་དེ་ནང་ལས་ཨང་དང་པ་དེ་རྒྱལ་འཛིན་སློབ་རིམ་སྤེལ་ཁང་ནང་ལས་སོ་མོང་ཚེ་རིང་དཔལ་ལྡན་ཨིན་མས། ཏེ་ན་ཧིང་སློབ་རིམ་བརྒྱད་པའི་སློབ་ཕྲུག་15000མ་ལངམ་ཅིག་གིས་ཆོས་རྒྱུགས་བཀོད་ས་ལས་སློབ་ཕྲུག་11800ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་མཇུག་བསྡུ་ཡོད་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་སྐབས་ལུ་འབྲུག་གི་བཙག་འཐུ་ལྷན་ཚོགས་ནང་ལུ་བཙག་འཐུ་དང་འབྲེལ་བའི་གི་ཉོག་བཤད་ཁག་60ལྷགཔ་ཅིག་ཡོད་ནུག། དེ་ནང་ལས་རྩོད་རྙོག་ཁག་30ལྷགཔ་ཅིག་བདག་གི་དབང་འཛིན་གྱི་ཡིག་ཚང་ནང་ལུ་སྙན་ཞུ་འབད་ཡོདཔ་ཨིན་མས། ད་རུང་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་བཅའ་ཡིག་དང་སྒྲིག་གཞི་ལས་འགལ་མི་རྩོད་རྙོག་25གི་ཉེས་བྱ་ཚུ་ཡང་བཀལ་ཡོདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་དང་ཞག་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་ནང་ལུ་ཉོག་བཤད་ཁག་དྲུག་ཐོ་བཀོད་དང་སྤྱིར་བཏང་བཙག་འཐུ་གི་སྐབས་ལུ་ཉོག་བཤད་ཁག་22ལྷོད་ནུག། དེ་བཟུམ་སྦེ་བརྡ་བརྒྱུད་དབང་འཛིན་ཡིག་ཚང་ནང་ལུ་ཡང་བཙག་འཐུ་དང་འབྲེལ་བའི་ཉོག་བཤད་34ཐོ་བཀོད་འབད་ཡོདཔ་ཨིན་མས། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་བཙག་འཐུ་དང་འབྲེལ་བའི་ཉོག་བཤད་བཀོད་མི་མང་ཤོས་ཅིག་ར་སྲིད་དོན་ཚོགས་པ་ལུ་སྐྱོན་བརྗོད་དང་དམའ་ཕབ་རྐྱབ་མི་དང་ཚོགས་པའི་ཧོངས་ལས་བསྐུལ་བསྒྲགས་འབད་མི་ཚུ་ཐོན་ཏེ་ཡོདཔ་ཨིན་མས། རྩོད་རྙོག་62ལྷོད་ས་ལས་བཙག་འཐུ་ལྷན་ཚོགས་ཀྱིས་རྩོད་རྙོག་28ལྷོད་མི་ཚུ་ལུ་ཉེན་བརྡ་ཚུ་འབད་ཡོདཔ་མ་ཚད་རྩོད་རྙོག་དགུ་ཆ་མེད་བཏང་ནུག། ད་རུང་བཙག་འཐུ་ལྷན་ཚོགས་ཀྱིས་རྩོད་རྙོག་དེ་ཚུ་ནང་ལས་ཉེས་བྱ་དངུལ་ཀྲམ་720,000བསྡུ་ཡོད་མི་ཚུ་གཞུང་གི་རྩིས་ཁྲ་ནང་ལུ་བཙུགས་ནུག། དེ་དང་གཅིག་ཁར་སྤྱི་ཟླ་འདི་གི་སྤྱི་ཚེས་24ཚུན་བཙག་འཐུའི་བཤེར་ཡིག་བཙུགས་ནི་གི་དུས་ཡུན་ཨིན་རུང་ད་ལྟོ་ཚུན་ཚོད་ཆེ་མཐོ་ཁྲིམས་ཀྱི་འདུན་ས་ལུ་བཙག་འཐུ་དང་འབྲེལ་བའི་བཤེར་ཡིག་བཙུགས་མི་གཅིག་ར་མ་ཐོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གཞན་མི་རྫོང་ཁག་ཚུ་ནང་བཟུམ་སྦེ་ར་གཞལམ་སྒང་རྫོང་ཁག་ནང་ལུ་ཚལ་ལུ་གི་ལཱ་འབད་མི་ཚུ་གིས་དུས་ཅི་ཚལ་ལུ་གི་གོང་ཚད་ལེགས་ཤོམ་ཐོབ་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ད་རེས་ཐོན་ཤུལ་ཡང་ལེགས་ཤོམ་ཡོདཔ་ལས་འོང་འབབ་དེ་ན་ཧིང་དང་ཕྱདཔ་ད་དུས་ཅི་ལོག་ལྟབ་སྦེ་ཐོབ་ཚུགས་པས་ཟེར་བཤད་ཅི། ད་རེས་གཞལམ་སྒང་སྨད་ལུ་སྡོད་མི་ཚུ་གི་དོན་ལུ་ཚལ་ལུ་དེ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། རྫོང་ཁག་འདི་ནང་ཚལ་ལུ་བཏོག་ནི་གི་དུས་ཚོད་འདི་ཡུདཔ་ཅིག་མཇུག་བསྡུ་སྟེ་ཡོདཔ་ད་མི་ཚུ་གིས་སླབ་མི་ནང་རྡོག་མ་བཏགས་ནི་གི་དུས་ཚོད་ཁར་གནམ་བཟང་ཡོདཔ་ལས་ཐོན་ཤུགས་ཡང་ལེགས་ཤོམ་འདུག་ཟེར་ཨིན་མས། ཏེ་དུས་ཅི་ཚལ་ལུ་གི་གོང་ཚད་ཚུ་ལེགས་ཤོམ་སྦེ་ཐོབ་ཡོདཔ་ལས་མི་ལ་ལུ་ཅིག་གིས་འོང་འབབ་དངུལ་ཀྲམ་ས་ཡ་ལས་བཅད་དེ་བཟོ་ཡོདཔ་ཨིན་མས། ད་དུས་ཅི་འདི་ཐོབ་ཅི་ལགས། ད་སྔོན་མ་འབདཝ་ད་ལུ་འདི་ད་ཧ་ལམ་ཅིག་འདི་ཅིག་ར་འདྲ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་ཡང་ན་ཧིང་འབད་བ་ཅིན་འདི་900དང་700། ད་ལྟོ་འབད་བ་ཅིན་1400དང་1200སྦེ་ཐོབ་ཅི། དུས་ཅི་ཚལ་ལུ་གི་གོང་ཚད་ལེགས་ཤོམ་ཐོབ་པས། དེ་གིས་སྦེ་ང་གིས་འོང་འབབ་དངུལ་ཀྲམ་སྟོང་ཕྲག་70དེ་ཅིག་བཟོ་ཚུགས་ཅི། སྟོང་ཕྲག་76ནང་པ་ལགས། ཉོ་མི་འོང་དོ་ལགས། འབུམ་25ཀེཤ་འབད་བ་འོང་ནུག་ལགས། ད་ང་གིས་ཁོ་ལུ་ཞུ་ཡི། ད་ཁྱོད་ཡང་ཉོ་སྟེ་བཙོང་མི་ཟེར་སླབ་པས། ང་འདི་ཉོ་མ་དགོ་པར་ང་ར་དཀའཝ་སྤྱད་འབད་ཡི་ཟེར། ང་ལུ་ལོསི་མེད་ཟེར་ཏེ། ད་ང་ར་གིས་ད་བཙོང་ནི་ཟེར་ཏེ་ང་ལེན་མ་བཏུབ་ལགས། ད་དུས་ཅི་འདི་ང་ར་གིས་བཙོང་ནུག་བཙོང་དོ་ལགས། ཊིཔ་ང་ད་ཅི་ཞུ་ཡི་ལགས། ཊིཔ་རེ་ལུ་འབུམ་གཅིག་དང་སྟོང་ཕྲག་8090ཐོབ་པས་ལགས། དེ་ཟིན་ན་འབུམ་གཉིས་དང་སྟོང་ཕྲག་30ཐོབ་པས་ལགས། ཨིན་རུང་ལོ་ཨ་རྟག་ར་ཚལ་ལུ་ཚུ་མ་ཁུགཔ་ལས་ར་ས་ཁར་བུད་འགྱོ་མི་གི་དཀའ་ངལ་ཚུ་ཐོན་ཏེ་ར་ཡོདཔ་ལས་མི་ཚུ་གིས་འབད་བ་ཅིན་འབྲེལ་ཡོད་ལས་སྡེ་ཚུ་གིས་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་དགོཔ་འདུག་ཟེར་ཨིན་མས། ཤུལ་ལས་འབད་བ་ཅིན་འདི་ད་དེ་བཟུམ་སྦེ་འབད་འགྱོ་བ་ཅིན་ད་ང་བཅས་ལྷན་ཁག་དང་དེ་ལས་ང་བཅས་རྫོང་ཁག་རྒེད་འོག་ཁ་ཐུག་ལས་ཏེ་ཆུ་མ་འོངམ་ལས་གཡུར་བ་དང་གནས་མ་ལས་རིམ་གྲོ་བཟུམ་ཅིག་སྦེ་ཏེ་ད་རེས་ར་ཏེ་ཅ་ར་རྐྱབ་ཆི་བ་ཅིན་ཤུལ་ལས་སྟབས་བདེ་འདུག། ཏེ་ཨ་ནི་བཟུམ་ཅིག་དེ་སྦེ་སོང་མས་ཞུ་ནི་ལགས་ང་རའི་ཁ་ཐུག་ལས། ཨིན་ནི་འདི་ཨིན་པས་ལགས། གནམ་མེད་ས་མེད་ད་བུད་འགྱོ་འདི་ལགས། ངེ་གི་ཤིང་འདི་དུས་ཅི་ཊིཔ་30སྐོར་ཏེ་འོང་ནི་མས་ལགས། ད་བུད་འགྱོ་འབད་བ་ཊིཔ་20ལྷགཔ་ཅིག་འདུག་སྦེ་ཞུ་ནི་ལགས། ད་རུང་གཞུང་གི་ཁ་ཐུག་ལས་ད་ང་བཅས་ཐབས་དང་གནས་སྐབས་ག་དེམ་ཅིག་བཏོན་རུང་བཏོན་མ་ཚུགས། ད་ཁྱོད་ཀྱིས་འབད་ད་ཟེར་གསུངས་ཏེ་སྦེ་ང་གིས་ཕར་ལྡི་ལི་ནང་ལས་ཏེ་བུད་མ་འགྱོ་མི་གི་སྨན་འདི་ལྷོད་ཅི་སྦེ་ཞུ་ནི་ལགས། ཏེ་ན་ཧིང་གཞལམ་སྒང་རྫོང་ཁག་ནང་ལུ་ཚལ་ལུ་མེ་ཊིག་ཊོན་སྟོང་ཕྲག་གསུམ་ལྷགཔ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དེ་བཟུམ་སྦེ་པདྨ་དགའ་ཚལ་ལུ་ཚལ་ལུ་ལོ་ལེགས་ནི་འདི་གིས་མི་སེར་སོ་ནམ་པ་ཚལ་ལུ་གི་ཇོ་བདག་གིས་མ་དོ་བར་སློབ་ཕྲུག་ཚུ་ལུ་ཡང་ཕན་ཐོགས་བྱུང་སྟེ་འདུག། དེ་ཡང་པདྨ་དགའ་ཚལ་ནོར་བུ་སྒང་རྒེད་འོག་དགའ་ཤ་རི་གཡུས་ཁའི་སློབ་ཕྲུག་སྡེ་ཚན་ཅིག་གིས་ཚལ་ལུ་བཏོག་ནི་གི་གནས་སྐབས་ཀྱི་ལཱ་གཡོག་གི་གོ་སྐབས་ཐོབ་སྟེ་ཡོདཔ་ཨིན་མས། ཏེ་གནས་སྐབས་ཀྱི་ལཱ་གཡོག་འདི་གིས་སྦེ་སློབ་ཕྲུག་ཚུ་དགུན་ངལ་གསོ་གི་དུས་ཚོད་འདི་འཕྲོ་བརླག་མ་འགྱོ་བར་དོན་དང་ལྡན་པའི་ལཱ་ཚུ་འབད་དེ་ཡོདཔ་མ་ཚད་ཏེ་ལཱ་འབད་དེ་འོང་འབབ་ཐོབ་མི་འདི་གིས་ལོག་སློབ་གྲྭ་ནང་འགྱོཝ་ད་ཟད་འགྲོ་བཏང་ནི་གི་དོན་ལས་ལག་ལེན་འཐབ་ནི་ཨིན་མས། པདྨ་དགའ་ཚལ་དགའ་ཤ་རི་གཡུས་ཁ་ལུ་ཚལ་ལུ་བཏོག་ནིའི་ལཱ་ཚུ་འགོ་བཙུགས་ཏེ་ཡོདཔ་ད་ཚལ་ལུ་འདི་ཤུལ་མའི་ཟླཝ་འགོ་བཙུགས་ཁམས་ཚུན་འབད་དོ་ཡོདཔ་ཨིན་མས། ཏེ་ད་རེས་གཡུས་ཚན་འདི་ནང་ལས་འབྲིང་རིམ་སློབ་གྲྭ་གོང་མ་དང་བར་མའི་ནང་ལས་སློབ་ཕྲུག་20དེ་ཅིག་གིས་ཚལ་ལུ་བཏོག་ནིའི་ལཱ་ནང་གྲལ་ཁར་གཏོགས་ནུག། ད་རུང་ཁོང་སློབ་ཕྲུག་ཆ་ཁྱབ་ཀྱིས་ད་ལྟོ་ཚུན་ཚལ་ལུ་སྣུམ་འཁོར་ཊཱག་དྲུག་དེ་ཅིག་གི་རྩིས་བཏོག་ཡོདཔ་ཨིན་མས། ཏེ་དུས་ཅི་ཚལ་ལུའི་ཐོན་ཤུགས་ལེགས་ཤོམ་ཡོདཔ་ལས་སློབ་ཕྲུག་ཚུ་གིས་ཚལ་ལུའི་ལཱ་འབད་དེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། དེ་ཡང་ན་ཧིང་ཁོང་གིས་ཚལ་ལུའི་ལཱ་འབད་དེ་དངུལ་ཀྲམ་སྟོང་ཕྲག་20དེ་ཅིག་ལས་བརྒལ་བཟོ་མ་ཚུགས་རུང་དུས་ཅི་སྟོང་ཕྲག་25དེ་རེ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་སློབ་ཕྲུག་ཚུ་ལུ་གླ་འདི་ཡང་ཚལ་ལུ་ག་དེམ་ཅིག་བཏོག་ཡོདཔ་ཨིན་ན་འདི་དང་འཁྲིལ་ཏེ་བྱིན་དོ་ཡོདཔ་ཨིན་མས། ཏེ་མངམ་ཐོབ་ནི་རེ་བ་མངམ་བསྐྱེད་དོ་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཚལ་ལུ་ཡང་མངམ་སྦེ་སྐྱེ་ནུག་ཟེར་ཞུ་ནི་ལགས། ཏེ་འབད་བའི་སྐབས་ལུ་ང་བཅས་ར་ཧ་ནི་ཟད་འགྲོ་བཏང་མ་དགོ་པར་སྦེ་ང་བཅས་ར་གིས་སྦེ་ང་བཅས་ར་དགོ་མི་ཅ་ཆས་ཚུ་ཉོ་ཚུགས་པས་ཟེར་ཞུ་ནི་ལགས། ནམ་རྒྱུན་གྱི་དེ་སྦེ་ཆ་ར་བཏོག་པའི་སྐབས་ལུ། ཏི་རུ་འདི་ཚུ་ག་ར་ཀྲིག་ཀྲི་ནང་ར་ཐོབ་སྦེ་དེ་ལས་ཕམ་ལུ་ཏི་རུ་ལེན་མ་དགོ་པར་དེ་ལས་སློབ་གྲྭ་ནང་འགྱོ་རུང་ར་ཟད་འགྲོ་ང་བཅས་ར་སྦེ་ཨ་ནི་ཕན་ཐོགས་ཚུགས་པས་ཟེར་ཞུ་ནི། དེ་དང་གཅིག་ཁར་གཡུས་ཁའི་མི་ཚུ་ཡང་ཚལ་ལུ་བཙོང་སྦེ་འོང་འབབ་ལེགས་ཤོམ་བཟོ་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། ཏེ་དགའ་ཤ་རི་གཡུས་ཁའི་མི་སེར་ཚུ་གི་དོན་ལུ་ཚལ་ལུ་འདི་དངུལ་རྩིས་གཙོ་བོ་ཅིག་ཨིནམ་ད་པདྨ་དགའ་ཚལ་རྫོང་ཁག་ནང་ལུ་རྒེད་འོག་ཚུ་གི་གྲས་ལས་ཚལ་ལུ་མང་ཤོས་ཅིག་ནོར་བུ་སྒང་རྒེད་འོག་ནང་ལས་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ཀུན་ཕན་མོ་ཊརསི་ལས་སྡེ་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་ཡོད་མི་ཚུ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ སྟོད་སྨད་ཁྲུང་ཆིང་ལུ་ས་མ་རྫོགས་པར་གཟའ་པ་སངས་ཀྱི་ཚེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་12པའི་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྣུམ་འཁོར་གྱི་ཇོ་བདག་ཚུ་གིས་ཀུན་ཕན་མོ་ཊོརསི་ལས་སྣུམ་འཁོར་ཚུ་གསལ་བསྒྲགས་འབད་མི་དང་འཁྲིལ་སྤྲོད་མ་བཏུབ་མི་ལུ་རྒུད་འཐུས་དགོཔ་སྦེ་སླབ་མི་དེ་ཆ་མེད་གནང་ཡོདཔ་ཨིན། གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྫོང་ཁག་ཁྲིམས་ཀྱི་འདུན་ས་ཁྲུང་ཆིང་ནང་ཁོང་ལུ་འོས་འཚམ་ལྡན་པའི་དུས་ཚོད་ནང་འཁོད་ལུ་ཉོགས་བཤད་བཀལ་མ་ཚུགས་མི་གི་འཛོལ་བ་དེ་ལུ་ངོས་ལེན་ཡོད་ཟེར་ཨིན་རུང་ཀུན་ཕན་མོ་ཊོརསི་གིས་སྣུམ་འཁོར་ཚུ་ཧེ་མ་གསལ་བསྒྲགས་འབད་མི་དང་འཁྲིལ་མ་སྤྲོད་མི་ལུ་འགན་འཁྲི་ཕོག་དགོ་ཟེར་ཨིན་མས། ད་རུང་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་འབད་བ་ཅིན་སྣུམ་འཁོར་འགྲུལ་སྐྱེལ་གྱི་ཐག་རིང་ཐུང་གི་ཚད་གཞི་དེ་ཧེ་མ་གསལ་བསྒྲགས་འབད་མི་དང་འཁྲིལ་མི་འཐོན་དོ་ཡོད་པའི་ཁར་སྣུམ་འཁོར་གྱི་ཁྱད་ཆོས་ཚུ་ཡང་སོ་སོ་སྦེ་འདུག་ཟེར་ཨིན་མས། གནད་དོན་དེ་ཡང་གླ་འཁོར་དེད་གཡོགཔ་90དེ་ཅིག་གིས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀོད་པའི་ཤུལ་ཐོན་ཡོདཔ་ཨིན་མས། ཉོགས་བཤད་བཀོད་པའི་ཤུལ་གླ་འཁོར་གྱི་དེད་གཡོགཔ་ཚུ་གིས་ཚབ་མ་བྱིན་དགོཔ་དང་ཡང་ཅིན་སྣུམ་འཁོར་ནང་མེད་པའི་ཁྱད་ཆོས་ཚུ་གི་གནས་གོང་དང་བསྟུན་པའི་མ་དངུལ་ཚུ་ལོག་དགོཔ་སྦེ་སླབ་ནུག། དེ་སྒང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཐོབ་འཇལ་བཀོད་མི་ལ་ལུ་ཅིག་ཆ་མེད་བཏང་ཞིནམ་ལས་ཀུན་ཕན་མོ་ཊོརསི་ལུ་གློག་ཤུགས་གླ་འཁོར་གྱི་ཇོ་བདག་ཚུ་ལུ་རྒུད་འཐུས་དངུལ་ཀྲམ་30000་རེ་སྤྲོད་དགོཔ་སྦེ་གྲོས་ཐག་ཆོད་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མིའི་ནང་སྣུམ་འཁོར་གྱི་གོང་སྤྲོད་མི་དང་ཕྱདཔ་ད་རྒུད་འཐུས་དེ་ཉུང་ར་ཉུང་པས་ཟེར་ཨིནམ་ད་དེ་འབདཝ་ལས་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་གཞི་བཙུགས་ཅི་ཟེར་ཨིན་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་དང་འཁྲིལཝ་ད་ཀུན་ཕན་མོ་ཊོརསི་གིས་རྒུད་འཐུས་དངུལ་ཀྲམ་30000་དེ་ཡང་སྤྲོད་དགོཔ་མིན་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལཝ་ད་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློན་ཆེན་ཡིག་ཚང་དེ་ལས་ཀུན་ཕན་མོ་ཊོརསི་ནང་ལས་མཁས་མཆོག་ཚུ་གིས་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་གྱི་འཕྲུལ་རྟོག་གི་སྐོར་ལས་རྒྱལ་ཁབ་ཀྱི་ས་ཆའི་གནས་སྟངས་དང་བསྟུན་སྟབས་མ་བདེཝ་ཐོན་ནི་ཨིན་པའི་སྐོར་ལས་གོ་བརྡ་སྤྲོད་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་གཞུང་ལམ་བདའ་སྟེ་ཚོང་ལཱ་འབད་སྡོད་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ལམ་བདའ་ཉེན་སྲུང་གི་ཐབས་ལམ་ཚུ་སྟོན་ནི་ནང་ལུ་སྒུག་དོ་ཡོདཔ་སྦེ་བཤད་ཅི། དེ་ཡང་ལམ་བདའ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ལམ་བདའ་ཚོང་རྐྱབ་སྡོད་མི་ཚུ་གིས་སྣུམ་འཁོར་ཤུགས་ཚད་མར་ཕབ་འབད་ནི་དང་མི་ལམ་བཀལ་བཏོག་འགྱོ་ས་གི་མཐུན་རྐྱེན་ཚུ་བཙུགས་དགོཔ་འདུག་ཟེར་ཨིན་མས། རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་བདའ་ཉིནམ་རེ་ཆད་མེད་པར་སྣུམ་འཁོར་བརྒྱ་ལས་བཅད་དེ་འགྱོ་དོ་ཡོདཔ་ཨིན་མས། དེ་གིས་སྦེ་བསེ་རུ་བྲག་དང་སུན་ཀོཤ་དེ་ལས་བུ་རི་ཆུ་བཟུམ་གྱི་གཞུང་ལམ་བདའ་ཡོད་མི་གི་ཚོང་ཁང་ཚུ་གི་གདོང་ཁ་ལུ་སྣུམ་འཁོར་ལེ་ཤ་ཅིག་ར་མི་ཚུ་བཞེས་སྒོ་ཟ་ནི་དང་ཆབ་གསང་བཏང་ནི་དེ་ལས་ཚོད་བསྲེ་དང་ཤིང་འབྲས་ཚུ་ཉོ་ནི་གི་དོན་ལས་བཀག་སྡོད་དོ་ཡོདཔ་ཨིན་མས། ཏེ་ས་གནས་འདི་ཚུ་ནང་ཚོང་རྐྱབ་སྡོད་མི་ཚུ་གིས་ཁོང་གི་ཚོང་ལཱ་འདི་ལེགས་ཤོམ་སྦེ་འགྱོ་དོ་ཡོད་རུང་སྣུམ་འཁོར་དང་འབྲེལ་བའི་གི་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོད་ཟེར་བཤད་ཅི། ཏེ་ཁོང་ནཱ་ཚོང་འབྲེལ་འཐབ་སྟེ་མི་ཚུ་དང་འཁྲིལཝ་ད་ལུ་ཏེ་ཐུག་རྐྱེན་སྦོམ་ཅིག་མ་བྱུང་སྟེ་ར་འབད་རུང་ཐུག་རྐྱེན་ཆམ་ཆིམ་འདི་མི་ལུ་ཡང་བྱུང་དོ་ཡོད་པའི་ཁར་ལུ་སྣུམ་འཁོར་དང་སྣུམ་འཁོར་ཡང་ཐུག་རྐྱེན་བྱུང་དོ་ཡོད་པའི་གི་ཁོང་གིས་ནཱ་ལུ་བཤད་ནི་འདུག་ཟེར་ཞུ་ནི་ལགས། ད་ལྟོ་ནཱ་ལུ་ཏེ་ཛེབ་ར་ཀོརོསི་ཅིག་འདི་དགོཔ་སྦེ་གནམ་མེད་ས་མེད་ཨིང་ངེ་ཐིང་ངེ་སྦེ་ར་ཏེ་ཁག་ཆེཝ་སྦེ་ར་ད་མཐོང་ཡི་ལགས། ཨ་ནི་འབད་ནི་དེ་གིས་ཏེ་ཧེ་མ་ང་བཅས་ཀྱི་ནཱ་ལུ་ཟླཝ་གསུམ་དེ་ཅིག་གི་ཧེ་མ་ལུ་ཨ་ནི་བཱསི་ནང་ལས་མི་ཅིག་ཡང་ཐུག་བཀོ་སྦེ་ཏེ་ཨ་ལུ་ཚུ་ཡར་དང་མར་རྒྱུན་འགྲུལ་འཐབ་སྦེ་སྦེ་ཏེ་འདི་ནང་ཐོན་ནི་ལས་ཊི་སི་བི་གི་ཊོའི་ལེཊ་འདི་ཡང་ང་བཅས་ར་ནཱ་ལུ་ཡོདཔ་སྦེ་འབདཝ་ད་ལུ་ཏེ་མི་གནམ་མེད་ས་མེད་སྤུངས་འཛོམས་སྦེ་འབདཝ་ད་ལུ། ཡར་ད་ལས་ཏེ་ཧོ་ཊེལ་ཅིག་སྦེ་དེ་ལས་ནཱ་ལས་ཨ་ནི་བཟུམ་པི་ཀལ་གྱི་ཤོབ་ཅིག་སྦེ་འབད་སྒང་ལས་ཏེ་ཁོང་གཱ་རི་ནང་གི་མི་འདི་ཚུ་བཱསི་གི་མི་འདི་ཚུ་ལ་ལུ་ལྟོ་ཟ་བར་ཡར་འགྱོ་ཨ་ནི་བཟུམ་སྦེ་ཡར་མར་འགྱོཝ་ད་ལུ་འདི་ཏེ་ཉེན་ཁ་འདི་གནམ་མེད་ས་མེད་འདུག་ལགས། ད་རིས་ཀྱི་ཨ་ནི་སི་ལོབ་འབད་མི་གི་འདི་བམ་ཕར་ཅིག་བཏུབ་ནི་མས་ཟེར། ག་ཅི་འབད་བ་ཅིན་གཱ་རི་གནམ་མེད་ས་མེད་ལ་ལུ་ཅིག་འདི་གནམ་མེད་ས་མེད་ཤུགས་འགྱོཝ་མས་པ་ཏེ་ཟེར། ཨ་ནི་འབད་ནི་འདི་ཨ་ནི་གཱ་རི་སི་ལོབ་འགྱོ་ནི་གི་དོན་ལུ་བམ་ཕར་སྦེ་བཞག་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས་ཟེར། ད་རུང་ས་གནས་ནང་ཚོང་རྐྱབ་མི་ལ་ལུ་ཅིག་གིས་ཉེན་སྲུང་གི་ཐབས་ལམ་ཚུ་སྟོན་ནི་གི་དོན་ལས་ཟད་འགྲོ་གནས་རུང་ཁོང་གི་ཧོངས་ལས་རྒྱབ་སྐྱོར་འབད་ཆོགཔ་སྦེ་ཡོད་ཟེར་མས། དེ་ལུ་ཊར་ནིང་ཅིག་ཏེ་ཕར་ལས་འོངམ་ད་ཊར་ནིང་ཅིག་འབད་འབདཝ་ད་ལུ་དེ་ལས་ང་བཅས་ཚོང་ཁང་འདི་བར་ན་འབད་ཞིནམ་ད་ལུ་ཨ་ནཱ་ལུ་ཏེ་གནམ་མེད་ས་མེད་མར་ལས་འོང་མི་གཱ་རི་མ་མཐོང་ཤུགས་ཚད་ལས་བརྒལ་ཏེ་འོང་འབདཝ་ད་ལུ་ཏེ་གཱ་རི་ཡང་ལེ་ཤ་ཅིག་ར་ཨེག་སི་ཌེནཊ་འགྱོ་ཡི་ལགས། གཞུང་ལས་ད་མ་གནང་སྟེ་ར་འབད་རུང་ཨེ་པུརུ་ཝལ་ཅིག་ང་བཅས་ལུ་ད་འདི་ད་འབད་ད་ཟེར་ཨ་ནི་སྦེ་ཨེ་པུརུ་ཝལ་ཅིག་གནངམ་འདྲཝ་ཅིག་འབད་བ་ཅིན་འདི་ཚུ་ཚུ་ནང་ཅིག་བཏང་ནི་འདི་ཏེ་ང་བཅས་ར་ཏེ་བཏང་ད་ནི་ཟེར་ཞུ་ནི་ལགས། ཏེ་རྩི་རང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་ནང་ལས་བཀོད་ཁྱབ་བཟོ་རིག་འགོ་དཔོན་གྱིས་སླབ་མི་ནང་ཁོང་འབད་ས་ད་ལྟོ་ཚུན་ཚོད་གནད་དོན་དེ་བཟུམ་གྱི་ཐད་ཁར་གཞུང་དོན་སྦེ་ཉོགས་བཤད་བཀོད་མི་ཅིག་ར་མ་ཐོན་ཟེར་བཤད་ཅི། ད་རུང་བཀོད་ཁྱབ་བཟོ་རིག་འགོ་དཔོན་གྱིས་སླབ་མི་ནང་ལུ་གཞུང་ལམ་ཁ་ལུ་སྣུམ་འཁོར་ཤུགས་ཚད་མར་ཕབ་འབད་ནི་གི་མཐུན་རྐྱེན་བཙུགས་ནི་འདི་འོས་འབབ་མེད་དེ་འབད་རུང་མི་ཚུ་གིས་ཉོགས་བཤད་བཀོད་མི་ཐོན་པ་ཅིན་དེ་དང་བསྟུན་པའི་གི་ཐབས་ལམ་ཚུ་བལྟ་འོང་ཟེར་མས། ཏེ་ད་རེས་ཚོང་པ་30་དེ་ཅིག་འཚོ་བ་སྐྱོང་ནི་གི་དོན་ལུ་རྩི་རང་གི་གཞུང་ལམ་བདའ་སྟེ་ཚོང་རྐྱབ་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་དབང་ཆོས་སྐྱིད་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སློབ་རིམ་12པའི་གཞུང་གི་ཆོས་རྒྱུགས་ནང་ལས་སློབ་ཕྲུག་བརྒྱ་ཆ་87དེ་ཅིག་གིས་མཐར་འཁྱོལ་ནུག། འཕྲལ་ཁམས་ཅིག་ཁར་མཇུག་བསྡུ་ཡོད་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་སྐབས་ལུ་འབྲུག་གི་བཙག་འཐུ་ལྷན་ཚོགས་ནང་ལུ་བཙག་འཐུ་དང་འབྲེལ་བའི་ཉོགས་བཤད་ཁག་60ལྷགཔ་ཅིག་ལྷོད་ནུག། ཀུན་ཕན་མོ་ཊོརསི་ལས་སྡེ་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་མི་ཚུ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁག་མཐོ་ས་གི་ས་གནས་ཚུ་ནང་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལུ་དྲོད་ཤུགས་ཀྱི་ཚད་དེ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་12པའི་ཚེས་5ཆད་པའི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྣུམ་འཁོར་བཱས་ཀྱི་འགྲོ་འགྲུལ། ཁྲོམ་སྡེ་སྣུམ་འཁོར་བཱས་ཀྱི་ལམ་འདི་རང་གི་གཡོན་ཕྱོགས་དང་གཞན་སྣུམ་འཁོར་གྱི་ལམ་འདི་གཡས་ཕྱོགས་ལས་ལག་ལེན་འཐབ་དགོ། ལག་ལེན་འཐབ་པའི་ཉིནམ་ལས་འགོ་བཙུགས་ཏེ་ལམ་འདི་ཁ་ལས་གློ་བུར་གྱི་སྣུམ་འཁོར་སྐུ་ཆེམས་ཀྱི་སྣུམ་འཁོར་མེ་སེར་སྡེ་ཚན་གྱི་སྣུམ་འཁོར་སྣུམ་འཁོར་སྲུང་སྐྱོབ་སྐྱེལ་མ་དང་གཞན་ཡང་གནང་བ་ཡོད་པའི་སྣུམ་འཁོར་ཚུ་འགྲུལ་ལམ་འདི་ནང་ལས་འགྱོ་ཆོག། གཞན་སྣུམ་འཁོར་གོང་ལུ་མ་ཚུད་པའི་སྣུམ་འཁོར་ཚུ་ག་ར་གཞན་སྣུམ་འཁོར་གྱི་ནང་ལུ་ཚུདཔ་ཨིན། གོང་ལུ་མ་ཚུད་པའི་སྣུམ་འཁོར་གྱི་རིགས་ཚུ་ཁྲོམ་སྡེ་བཱས་འགྲོ་འགྲུལ་དུས་ཚོད་ཀྱི་སྐབས་ལུ་རང་ཕྱོགས་ཀྱི་གཡས་ཁ་ཐུག་ལས་འགྱོ་དགོ། འགྲུལ་འཁོར་བཱས་ཚུ་འགྲོ་འགྲུལ་མེད་པའི་དུས་ཚོད་ལུ་གཞན་སྣུམ་འཁོར་ཚུ་འགྲོ་འགྲུལ་འབད་ཆོག། གཞན་སྣུམ་འཁོར་ཚུ་གིས་ཁྲོམ་སྡེ་བཱས་ཀྱི་འགྲོ་འགྲུལ་ལམ་འདི་ཁ་ལས་དུས་ནམ་ར་འབད་རུང་གོ་སྐབས་ཧེ་མ་བྱིན་དགོ། གླ་འཁོར་དང་གཞན་ཡང་ཅ་ཆས་དང་ཚོང་ཆས་སྐྱེལ་མི་དང་བཏོན་མི་སྣུམ་འཁོར་ཚུ་བཱས་ཀྱི་ལམ་བཀག་ཆ་མེད་པར་ལམ་གྱི་གཡས་གཡོན་ལུ་སྒུག་ཆོག་པའི་ས་གོ་ནང་ལུ་སྒུག་ཆོག། གཞན་སྣུམ་འཁོར་ཚུ་སྒུག་ནི་དང་དེ་བཟུམ་སྦེ་བཱས་ཀྱི་ལམ་འདི་ལག་ལེན་འཐབ་ནི་ལས་ག་དེ་དྲག་དྲག་འཛེམ་དགོཔ་དང་ཐབས་མེད་ཀྱི་གནས་སྟངས་མ་གཏོགས་གཞན་ལག་ལེན་འཐབ་མི་ཆོག། གཞན་སྣུམ་འཁོར་ཚུ་གིས་བཱས་ཀྱི་ལམ་བཀག་ནི་དང་སྒུག་ནི་ཚུ་འབད་མི་ཆོག། ཟུར་ལམ་ལས་མགྱོགས་ལམ་ནང་ལུ་འཛུལ་མི་ཚུ་ཕྲང་སྟེ་ར་རང་གི་གཡས་ཕྱོགས་ཀྱི་ལམ་ནང་ཕྲང་སྟེ་འཛུལ་ནི་ཨིན། མགྱོགས་ལམ་ལས་ཟུར་ལམ་ཁ་ཐུག་འོང་མི་ཚུ་བཱས་ཀྱི་འགྲོ་འགྲུལ་བར་ཆད་མེད་པར་ཕྲང་སྟེ་རང་གི་ཟུར་ལམ་ཁ་ཐུག་འཛུལ་ནི་ཨིན། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་དང་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་ དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་1762423དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་བཀྲ་ཤིས། ག་ཅི་འབད་དཔ་སྨོ། ཚ་གྱང་ཆེ་ཆེ་ར་འགྱོ་བས། གཞན་ག་ཅི་འོང་པ། གཞུང་གིས་རྒྱུ་དངོས་ཁྲལ་2022ཅན་མ་བརྩམས་ཏེ་འདུག་པོ། འདི་ག་ནི་ཡང་ཧ་གོ་མི་ཚུགས་པས་ས། འདི་འཇམ་ར་འཇམ་ཝའེ། ཨ་ནི་འདི་ས་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་རྒྱུ་དངོས་ཁྲལ་བཏབ་དགོ་མི་འདི་ལུ་སླབ་ཨིན། ཁྱོད་ར་ཁ་གསལ་སྦེ་ཤེས་དགོ་པ་ཅིན་འོང་འབབ་དང་ཅ་དམ་ལས་ཁུངས་ཡང་ན་དངུལ་རྩིས་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་བལྟ་ནི་མས། ཝའེ། དེ་སྦེ་ར་ཨིན་པ་ཅིན་འདི་སྐོར་ལས་ཁྱོད་ཀྱིས་ང་ལུ་ལེགས་ཤོམ་སྦེ་སླབ་གནང་མས། དེ་མེན་ང་ཁྱོད་ཆོད་ནི་མས། རྒྱུ་དངོས་ཁྲལ་ཟེར་མི་འདི་ལོ་ལྟར་བཞིན་དུ་མི་ངོམ་རང་རྐྱང་ཡང་ན་ཁྲིམས་མཐུན་གྱི་འདུ་ཚོགས་ཚུ་གིས་བཏབ་མི་ཁྲལ་ལུ་སླབ་ཨིན། ཨ་ནི་ཁྲལ་འདི་ས་གཞི་དང་སྒྲིང་ཁྱིམ་ཡོད་ཚད་ཅིག་ལུ་ཕོགཔ་ཨིན། ད་ལྟོ་ཡོད་པའི་རྒྱལ་ཁབ་ཀྱི་རྒྱུ་དངོས་ཁྲལ་འདི་ཁྲལ་གྱི་སྲིད་བྱུས་1992ཅན་མ་བསྐྱར་ཞིབ་འབད་དེ་ཡོད་མི་དང་འཁྲིལ་ཏེ་བཟོ་ཡོདཔ་ད་ཨ་ནི་ཁྲལ་འདི་འདྲ་མཉམ་སྦེ་མེདཔ་ཨིན། དེ་ཡང་དཔེ་འབད་བ་ཅིན་ཐིམ་ཕུག་དང་བསམ་གྲུབ་ལྗོངས་མཁར་གྱི་ས་གཉིས་གོང་ཚད་མ་འདྲཝ་སྦེ་ཡོད་དེ་འབད་རུང་ཁྲོམ་སྡེ་གཉིས་ཀྱི་སའི་ཇོ་བདག་ཚུ་གིས་ས་ཁྲལ་འདི་འདྲན་འདྲ་སྦེ་བཏབ་སྟེ་ཡོདཔ་ཨིན། དེ་འབདཝ་ལས་འདྲ་མཉམ་དང་ཚད་ལྡན་གྱི་ཁྲལ་གྱི་ལམ་ལུགས་བཟོ་ནིའི་དོན་ལུ་འབྲུག་གི་རྒྱུ་དངོས་བཅའ་ཁྲིམས་2022ཅན་མ་བཟོ་སྟེ་ཡོདཔ་ཨིནམ་ད་དེ་དང་འཁྲིལ་ཏེ་ས་དང་སྒྲིང་ཁྱིམ་གྱི་རིན་གོང་མཐོཝ་སྦེ་ཡོད་པ་ཅིན་ཁྲལ་ཡང་མངམ་ཕོག་འོང་། ཏེ་ས་ཁྲལ་དང་སྒྲིང་ཁྱིམ་གྱི་ཁྲལ་ཚུ་ཡང་རྒྱུ་དངོས་ཀྱི་ཁྲལ་གྱི་འོག་ལུ་ཚུདཔ་ཨིན་ན། ཨིན་ཝའེ། ས་ཁྲལ་འདི་མི་ངོམ་རང་རྐྱང་ཡང་ན་ཁྲིམས་ཚོགས་ཀྱིས་བཅོས་མི་སྒྲིང་ཁྱིམ་དང་ཚོང་འབྲེལ་གྱི་དོན་ལུ་ལག་ལེན་འཐབ་མི་ས་དེ་ལས་ས་གོ་སྟོངམ་བརྩིས་ཏེ་ས་གཞི་ག་ར་ལུ་ཕོགཔ་ཨིན། ས་ཁྲལ་གྱི་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚག་གཅིག་ཕོག། ཨ་ནི་རྩིས་རྐྱབ་ཐངས་འདི་ཡང་པ་ཕ་གི་གོང་ཚད་དང་འཁྲིལ་ཁྲལ་ཕོག་མི་ས་ག་དེམ་ཅིག་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བརྒྱ་ཆ་ཀླད་ཀོར་དང་ཚག་གཅིག་གུ་རྩིས་རྐྱབ་ཨིན། དཔྱེ་འབད་བ་ཅིན་ཁྱོད་ལུ་ས་བྲེས་10ཡོད་མི་ལུ་པ་ཕ་གི་གནས་གོང་འདི་དངུལ་ཀྲམ་འབུམ་20ཨིན་པ་ཅིན་ལོ་ལྟར་བཞིན་དུ་ས་ཁྲལ་དངུལ་ཀྲམ་2000བཏབ་དགོཔ་ཨིན། པ་ཕ་ཟེར་མི་འདི་ག་ཅི་སྨོ། པ་ཕ་ཟེར་མི་འདི་རྒྱུ་དངོས་ལྟ་ཞིབ་དང་གནས་གོང་ལྟ་ཞིབ་ཀྱི་ལས་སྡེ་འདི་ལུ་སླབ་ཨིན། ལས་སྡེ་འདི་གིས་མི་ངོམ་རང་རྐྱང་གི་ས་དང་སྒྲིང་ཁྱིམ་ཚུ་གཞུང་བཞེས་འབད་བའི་སྐབས་གཞུང་གིས་མི་ངོམ་འདི་ལུ་རྒུད་འཐུས་སྦེ་སྤྲོད་མི་གོང་ཚད་འདི་ལུ་སླབ་ཨིན། ངོས་འཛིན་འབད་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཁྱོད་རའི་ས་སྟོངམ་སྦེ་བཞག་སྟེ་ཡོད་པ་ཅིན་ས་ཁྲལ་ཕོག་ནིའི་ཁྱད་ཚད་དང་འཁྲིལ་ས་སྟོངམ་སྦེ་བཞག་མི་ཁྲལ་ཡང་ཕོག། ཁྱོད་རའི་ས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཡོད་པའི་ཁར་དེ་ནང་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ལོ་གཉིས་ལང་སོང་རུང་ས་གཞི་སྟོངམ་སྦེ་བཞག་སྟེ་ཡོད་པ་ཅིན་ས་གཞི་སྟོངམ་སྦེ་བཞག་ཡོད་པའི་ཁྲལ་ཕོག། ཨ་ནི་ས་གཞི་སྟོངམ་སྦེ་བཞག་ཡོད་མི་ཁྲལ་འདི་ས་གཞི་གི་ཁྲལ་ག་དེམ་ཅིག་ཕོགཔ་ཨིན་ན་བརྒྱ་ཆ་15ཕོག། དཔྱེ་འབད་བ་ཅིན་ས་གཞིའི་ཁྲལ་འདི་དངུལ་ཀྲམ་2000ཕོགཔ་ཨིན་པ་ཅིན་ཐེབས་བརྒྱ་ཆ་15བཀོདཔ་ད་དངུལ་ཀྲམ་300གི་ཐེབས་བཏབ་དགོཔ་ཨིན། ཏེ་འདི་ནང་ཁྲལ་ཕབ་ཆ་ཚུ་ཡང་ཡོད་ག། ཡོད་ཝའེ། འདི་ནང་ལུ་ཁྲལ་ཕབ་ཆ་མ་འདྲཝ་གསུམ་ཡོདཔ་ཨིན། དེ་ཡང་ཆུ་ཞིང་ལུ་འབད་བ་ཅིན་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། སྐམ་ཞིང་ནང་ལོ་ཐོག་བཙུགས་ཏེ་ཡོད་པ་ཅིན་ཁྲལ་ཕབ་ཆ་བརྒྱ་ཆ་50ཡོདཔ་ཨིན། དེ་བཟུམ་སྦེ་ལ་ཁ་མཐོ་ས་ཆགས་ཏེ་ཡོད་མི་མི་སྡེ་ཚུ་ལུ་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། ང་བལྟ་བ་ཅིན་ངེའི་སྒྲིང་ཁྱིམ་གྱི་ཁྲལ་བཏབ་དགོཔ་བཟུམ་ཅིག། ཨིན་པས་ཝའེ། ཏེ་ཁྲལ་འདི་ག་དེ་སྦེ་བཏབ་ནི་ཨིན་ན་ཤེས་དགོ་མ་མནོ་ག། སྒྲིང་ཁྱིམ་གྱི་ཁྲལ་ཟེར་མི་འདི་ཁང་ཚན་ཚུ་ལག་ལེན་འཐབ་སྟེ་ཡོད་རུང་མེད་རུང་དེ་ལུ་ཁྲལ་བཀལ་མི་ལུ་སླབ་ཨིན། སྒྲིང་ཁྱིམ་གྱི་ཁྲལ་འདི་སྒྲིང་ཁྱིམ་གྱི་གོང་ཚད་ག་དེམ་ཅིག་ཨིན་ན་དེ་གུ་བརྒྱ་ཆ་ཀླད་ཀོར་དང་ཚག་གཅིག་རྩིས་རྐྱབ་དགོ། སྒྲིང་ཁྱིམ་གྱི་གོང་ཚད་འདི་ཡང་ལོ་ལྟར་བཞིན་དུ་སྒྲིང་ཁྱིམ་འདི་ལས་འོང་འབབ་ག་དེམ་ཅིག་ཐོབ་ཨིན་ན་དང་མ་རྩ་ལུ་འགྱུར་བའི་ཚད་གཞི་དེ་ལས་སྒྲིང་ཁྱིམ་གྱི་དབྱེ་བ་དང་འཁྲིལ་མཐའ་གཏོགསཔ་ཨིན། སྒྲིང་ཁྱིམ་གྱི་ཁྲལ་ལུ་ཁྲལ་ཕབ་ཆ་ཚུ་ཡོད་ག། ཡོད་ཝའེ། དེ་འབདཝ་ད་ཕབ་ཆ་འདི་སྔར་སྲོལ་གྱི་སྒྲིང་ཁྱིམ་ཚུ་ལུ་རྐྱངམ་ཅིག་ཡོདཔ་ད་དེ་ཡང་སྔར་སྲོལ་གྱི་ཁྱིམ་ཧྲིལ་བུམ་རང་སྡོད་སའི་སྡོད་གནས་ཀྱི་དགེ་འདུན་ལུ་ལག་ལེན་འཐབ་མི་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་50ལས་མ་ལྷག་པའི་ཕབ་ཆ་ཐོབ། ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ལྟེ་བ་ནང་ཉེན་སྐྱོབ་ཅན་གྱི་སྔར་སྲོལ་གྱི་ཁྱིམ་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་70ལས་མ་ལྷག་པའི་ཕབ་ཆ་ཐོབ། དེ་འབདཝ་ད་ལུ་ཁྲལ་འདི་ཚུ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་ག་དེ་སྦེ་ཡོད། རྒྱུ་དངོས་ཁྲལ་ལས་ཐོབ་ཡོད་པའི་འོང་འབབ་ཚུ་མི་སྡེ་གོང་འཕེལ་གཏང་ནི་དང་གཞན་ལམ་སློབ་གྲྭ་སྨན་ཁང་ འཐུང་ཆུ་དང་མི་མང་སྐྱེལ་འདྲེན་ཞབས་ཏོག་ལ་སོགས་པ་ཚུ་ཡར་དྲག་གཏང་ནི་ལུ་ལག་ལེན་འཐབ་ཨིན། དེ་འབདན་ལེགས་ཤོམ་ཅིག་ཨིན་པས། ང་ཡང་འབྲུག་མི་ཅིག་ཨིན་པའི་ཆ་ལས་ཁྲལ་ཚུ་དུས་ཚོད་ཁར་བཏབ་སྟེ་ཕྱག་ཞུ་དགོ་པས། ཁྲལ་འདི་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་འགྱོ་ཞིནམ་ལས་ཡོངས་འབྲེལ་ཐོག་ལས་ཡང་བཏབ་བཏུབ་པའི་ཁར་རང་སོའི་རྒེད་འོག་རྫོང་ཁག་དང་ཁྲོམ་སྡེ་ཡིག་ཚང་ནང་ལས་བཏབ་བཏུབ། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམས་སའི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམས་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་འདི་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna, so, and they are preserving it. And also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཤུལ་ཤུལ་ད་དེ་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་འདི་གི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་ཁྲིད་དེ་བརྩམས་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་དང་ནང་ན་ལས་ང་བཅས་ར་གིས་བལྟ་རུང་དང་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁ་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱིས་ཏེ་ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུབས་ཏེ་ཡོད། ཤིང་ཡང་གནམ་མེད་ས་མེད་འབོལ་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་རྣམས་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེདཔ་སྦེ་བཟོ། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན་འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་འདི་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་མི་དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན་ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན་ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར་གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་ ཉེན་རྟོག་གཉིས་ཀྱིས་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱི་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་སྦེ། འདི་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། འདི་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར། འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འདི་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་མཁའི་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཞུ་ནི་སྦེ། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་སྟངས་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་བ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ་སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་དང་ཚ་གྱང་འདི་ལོགམ་མས་ཞུ་ནི་སྦེ། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་སོང་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགས་ཀེ་ཝེ་ཊར་ཡུཛ་འབད་དགོ་པས། ཤིང་ཡོད་ན་བརྡབ་དགོ། བྱག་ཡོད་ན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་མས། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་འོང་། བེལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེ་བའི་སྒོ་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གཉིས་ཁེ་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲས་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲས་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་སེང་གེ་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མིའི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆང་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མིའི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆང་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་ དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་ R215 ཚུ་གོང་ཚད་དངུལ་ཀྲམ་6450000 སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་ 6742350 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་ 2072350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ 7790080 དང་ 77757171 དེ་ལས་ 77460681 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱི་ཤོག་འཛིན་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། བོ་ཊལ་གྱི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་གསུམ་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་གྲལ་གཏོགས་འབད་དགོ། ད་རིས་ང་བཅས་བོ་ཊལ་གྱི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་བོ་ཊལ་གཅིག། ཆུ་དང་ཇུསི་གི་བོ་ཊལ་ལག་ལེན་འཐབ་རུང་བཏུབ། དེ་ལས་སེ་ལོ་ཊེཔ། མཇུག་ར་སོན་འབྲུ་ག་བཟུམ་ཡང་ལག་ལེན་འཐབ་བཏུབ། དཔེར་ན་ཆུམ་དང་དཱལ། དང་པ་ར་བོ་ཊལ་འདི་འཇའ་ཆི་ཆི་བཟོ་གེ། བོ་ཊལ་འདི་འཇའ་ཆི་ཆི་བཟོ་ནི་གི་དོན་ལུ་ཚོས་གཞི་མ་འདྲཝ་གི་སེ་ལོ་ཊེཔ་ལག་ལེན་འཐབ་བཏུབ། བོ་ཊལ་འདི་ཁ་ཏོ་བཅད་ཞིནམ་ལས་སྒྲིང་སྒྲི་སྦེ་སེ་ལོ་ཊེཔ་གིས་བསྡམ་གནང་། ནང་ཟུར་ཡོད་མི་ཅ་ལ་ཆུང་ཀུ་ཚུ་ཨ་ལུ་གིས་བཟའ་སྟེ་སྐེམ་ཐོན་ནི་ཉེན་ཁ་སྦོམ་ཡོད། རྩེདམོ་འདི་གིས་ལགཔ་གི་བཟུང་ཐངས་མ་འདྲཝ་ཚུ་ལག་ལེན་འཐབ་ནི་ལུ་ཕན་ཐོགས། དེ་ལས་དྲན་པ་བཏང་ནི་དང་ཧ་གོ་ཐངས་ཚུ་ཡང་ཡར་འཕེལ་འགྱོཝ་ཨིན། ཨ་ལུ་མ་སྐྱེས་ཚུ་གིས་ཁོང་རའི་ལགཔ་སྤརཝ་ད་དེ་ལས་སྐེ་བསྒོརཝ་ད་རྒྱུ་དང་འབྲས་བུ་གི་སྐོར་ལས་ཧ་གོ་ཚུགསཔ་ཨིན། ཨ་ནི་རྩེདམོ་འདི་དང་གཅིག་ཁར་ཨ་ལུ་གི་དོན་ལས་ཞབས་ཁྲ་འཐེན་ནི་དེ་ལས་རྣམ་འགྱུར་སྟོན་ནི་གི་ཐོག་ལས་ཨ་ལུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་བཏུབ། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296 ཀླད་ཀོར་3དང་སྨན་བྱིན་མི་དང་གཅིག་ཁར་91952324358 དང་དེ་ལས་སྨན་གཡོགམ་དང་གཅིག་ཁར་919934469 ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo everyone, you're watching BBS News with Kezang Wangmo. Let's take a look at the headlines. More than 8,800 students passed the class 12 main exams. ECB records more than 60 election-related cases during fourth National Assembly elections. And electric vehicle owners appeal to High Court against Thimphu District Court's verdict. Now the details. More than 87% or over 10,000 students have passed the class 12 main exams this time. Meanwhile, almost 12,000 students, constituting almost 80%, have passed the class 8 main exams. The Bhutan Council for School Examinations and Assessment announced the exam results today. In the Bhutan Higher Secondary Education Certificate examinations, more than 10,200 candidates from 81 higher secondary schools registered for the exams. Of that, over 10,100 sat for the exams and only a little over 8,800 students passed the examination. In the arts stream, Sonam Tsoki Dolkar from Yangchenphug Higher Secondary School topped the stream with 90%. After I heard the news of being the national topper, I must say I am humbled and relieved as well that the collective hard work of myself, my teachers, and the support I got from my family paid off. I would like to thank my school, my teachers for their guidance. Gele Jamtsho from Ugyen Academy topped the science stream with 90.50%. མ་གཞི་ད་རིས་ཀྱི་གྲུབ་འབྲས་འདི་བལྟ་འབདཝ་ད་ལུ་ཏེ་ང་ར་གི་སེམས་ཁ་ལུ་ཡང་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲུབ་འབྲས་འདི་ཡང་ I am very happy with the results today. Firstly, I want to thank Kunchok Sum and then my parents and teachers from my school, Ugyen Academy. Moreover, I want to thank my teachers from Khuruthang Middle Secondary School, where I studied before. ཁུ་རུ་ཐང་འབྲིང་རིམ་སློབ་གྲྭ་བར་མ་གི་ཏེ་སློབ་དཔོན་འདི་ཚུ་ལུ་ཡང་ཏེ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། In the commerce stream, Karma Sonam from Desi High School stood first with 87.50%. I am absolutely elated and overwhelmed with a profound sense of accomplishment upon learning that I have secured the first position in the national exam. I extend my heartfelt gratitude to my family and teachers of Desi High School for their unwavering supports and guidance. The pass percentage stands at 87.09%, which is a decrease by 0.71% compared to 2022. In the Language and Culture Studies Certificate Class 12 examination, a total of 167 students sat for the exam, 165 passed the exam. The topper, Ugyen Penjo, said his hard work has been rewarded and thanked his teachers, friends, and his parents. The Class 8 results were also announced today. Somwang Tsering Pelden from the Royal Academy came first. From almost 15,000 students, more than 11,800 students passed the exams. The overall pass percentage is 79.55%, which is an increase by 23.17% compared to the previous year. Samten Dolkar, BBS News. From dumping garbage along the roadsides to throwing it in the river, this was how most residents in rural parts of Paro managed their waste. But not anymore. The residents are now able to properly dispose of their waste thanks to a waste management company. The company was started by a villager who was facing difficulty managing household waste and decided to do something about it. 45-year-old Dawa Penjo from Drugel in Tsento Gewog started the company in July last year. He says he decided to start the company after his requests to local authorities for waste collection services in rural villages were declined. Since then, Clean and Green's two trucks have been going around visiting all villages that have road connectivity, collecting waste and then dumping it at the landfill in Shaba Gewog. ཧོར་རྫོང་ཁག་ནང་རྒེད་འོག་10འབདཝ་ད་རྒེད་འོག་བརྒྱད་འདི་པུ་ར་བསྡུ་དོ་ལགས། For now, we are collecting waste from eight gewogs in Paro. We will soon start collecting from Dogar and Naja gewogs as well. Since the municipal collects waste from the town area, we are doing it in villages, and I've noticed villages produce more waste compared to people residing in the town. ཁྲོམ་ཁར་བཞག་ནི་འདི་ཨ་ཙི་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། He said he also obtained permission from the district office and respective gewog offices to start his business. མ་ར་ང་བཅས་ཀྱི་རྫོང་ཁག་གི་གནས་ཚད་ནང་ལུ་ང་བཅས་རྫོང་ཁག་ཚོགས་འདུ། We have thoroughly discussed this during the Dzongkhag Tsokdu, Gewang Tsokdus, and in several meetings chaired by the Dzongda, and decided to use the services from Clean and Green. In terms of the fees, we decided that the villagers will pay 100 ngultrum per month and the shopkeepers would pay 150 ngultrum. ཏི་རུ་150་རེ་བསྡུ་སྟེ་གི་སྦེ་ཏེ་ཟླ་བ་དཔལ་འབྱོར་ལུ་སྤྲོད་ནི། The waste trucks visit the villages once a week and go to the satellite towns twice. མི་སྟོབས་ཀྱི་སྟབས་མ་བདེ་དེ་ལས། They come twice a week to collect waste from our shops. I can see the changes in waste management practices in the villages and here in the town. We can no longer see people dumping their waste along the roads and in the forest. It has become much cleaner. ཚལ་མ་དང་དེ་ཨ་ནི་ར་ཀ་ར་ཀུ་དེ་ག་ནི་ཡང་མེད་ལགས། ཧབ་ཏ་རེ་ནང་ཚར་རེ་ཆ་གཉིས་ལས་མ་ཐོན་གནམ་མེད་ས་མེད་ལེགས་ཤོམ་བཏང་ཡི་ལགས། We pay 300 ngultrum for 3 months and it is reasonable. We don't store the waste. They come and take our waste. It is very convenient. We used to either burn our waste or dump them in the forest. Besides collecting waste, Clean and Green is planning to buy recyclable and reusable trash from the villages. For Namgay Wangchuk in Paro, Namgay Dem, BBS News. More than 60 election-related cases were filed with the Election Commission of Bhutan during the fourth National Assembly elections, which ended recently. This also includes more than 30 cases reported to the Office of the Media Arbitrator. The ECB also levied fines for violation of electoral rules in 25 cases. The Election Commission recorded six election-related cases during the primary round. And during the general round, the Commission received 22 cases. Likewise, the Office of the Media Arbitrator recorded 34 cases. According to the ECB, the cases were mostly related to defamatory remarks and third-party advertisements. From the 62 cases, the Commission issued warnings and public reprimand in 28 cases. According to the ECB, nine cases were dismissed. The ECB collected 720,000 ngultrum as fines from the cases, which will be deposited in the government's revenue. Meanwhile, the ongoing election petition period will end on the 24th of this month. No petition has been filed with the High Court so far. Kinzang Lhaden, BBS News. Like in other orange growing districts, orange growers in Zhemgang are fetching a good price this season. The villagers said the production is bountiful and they are earning double the amount compared to last season. Orange is one of the main sources of income for most villagers in the Lower Zhemgang. The orange harvest season has almost come to an end in Zhemgang. Villagers said due to the favorable weather during the fruiting season, the production is good this time. Because of the good price this season, some villagers earned over a million ngultrum this season. This time, I earned a good income compared to previous years. Last year, we fetched only 700 to 900 ngultrum per box, but this time we got 1,200 to 1,400 ngultrum. Oranges are fetching good prices this year, so I earned about 60,000 to 70,000 ngultrum from my orchard. Buyers came to meet me with a cash of 2.5 million ngultrum. However, I declined the offer as I wanted to sell the oranges myself. So far, I sold five truckloads. For a pickup truckload, I earned 180,000 to 190,000 ngultrum, and for a DCM truckload, it was 230,000 ngultrum. But every year, farmers are losing oranges to fruit dropping. Fruit dropping is the premature shedding of fruits from trees before they are fully ripe. The orange growers are requesting relevant offices to address the issue at the earliest. ཤུལ་ལས་འབད་བ་ཅིན་འདི་ད་དེ་བཟུམ་སྦེ་འབད་འགྱོ་བ་ཅིན་ད་ང་བཅས་ལྷན་ཁག་དང་ If the fruit dropping continues, I think the ministry, district and Gewog administrations concerned should look into this emerging issue and solve the problem at the earliest. ཤུལ་ལས་སྟབས་བདེ་དོ། ད་ཨ་ནི་བཟུམ་ཅིག་དེ་སྦེ་སོང་མས་ཞུ་ནི་ལགས་ང་རའི་ཁ་ཐུག་ལས། ཨིན་དེ་ཨིན་པས་ལགས། གནམ་མེད་ས་མེད་ད་བུད་འགྱོ་དེ་ལགས་ངེ་གི་ཤིང་ནི་དུས་ཅི། We have been facing the problem. I expected about 30 truckloads of oranges from my orchard this season, but there were only around 20 truckloads. The government could not bring a definite solution to address the issue. So I have purchased a spray from India. ནཱ་ལས་ཏེ་བུད་མ་འགྱོ་མི་གི་སྨན་འདི་ལྷོད་ཅི་སྦེ་ཞུ་ནི་ལགས། Last year, Zhemgang produced more than 300 metric tons of oranges. For Pema Samdrup in Zhemgang, Devika Pradhan for BBS News. Similarly, the good orange season has been benefiting not only farmers but students as well in Pema Gatshel. A group of students from Gashari village in Norbugang Gewog are getting temporary jobs in orange orchards as fruit pickers. Besides meaningfully utilizing their vacation time, the children are also earning money which they plan to use to meet their educational expenses. The orange harvest season has just started in Gashari village and will end early next month. About 20 middle and high school students are engaged in picking the oranges. So far, they have picked around six truckloads of the fruit. With a good yield this season, the students are hopeful of being able to earn a good income. Last season, they earned about 20,000 ngultrum, but this time they are expecting to get about 5,000 ngultrum more. The children are paid based on the number of oranges they pick. We are hoping to earn more this time because the orange yield is better. When we work, we do not have to rely on our parents to meet our expenses. We can do the shopping from our earnings. We get the payments on time, so it reduces the burden on our parents. The amount is enough to meet our school expenses. Likewise, the parents are also expecting a good income through the sale of oranges. Orange is the main source of income for the villagers of Gashari village in Norbugang, which is one of the highest orange producing gewogs in the district. For Thinley Dorji in Pema Gatshel, this is Tashi Dekar for BBS News. Dissatisfied with the Thimphu District Court's judgment, taxi drivers who purchased electric vehicles from Kinfin Motors have taken their case to the High Court. They submitted their appeal on Thursday. In December last year, the Thimphu District Court dismissed the compensation claim by the vehicle owners against Kinfin Motors for delivering vehicles different to the ones advertised. The owners of the electric vehicles told BBS that they accept their failure to lodge a complaint within reasonable time as stated in the district court's verdict. However, they said that Kinfin Motors should be held liable for selling vehicles which contradicted the specifications initially assured to the drivers. The taxi drivers claim that the electric cars did not provide the promised mileage range as per the catalogue and that the vehicle versions of the cars delivered were different to the ones advertised to them and had different features. The issue surfaced after around 90 taxi drivers filed a complaint with the Competition and Consumer Affairs Authority. Following the complaint, the taxi drivers requested either for replacement of the car or a refund equivalent to the cost of components that were missing. The authority dismissed some of the claims and asked the Kinfin Motors to pay 30,000 ngultrum each to the aggrieved taxi drivers. The drivers said the compensation amount was too less considering the amount they paid for the vehicle and filed a case with the district court. As per the judgment passed by the Thimphu District Court, Kinfin Motors did not have to even pay the 30,000 ngultrum compensation. According to the judgment, the court recognized that UNDP, PMO and experts from Kinfin Motors had given awareness programs on the impact it might have on the car's battery due to the country's geographical and weather conditions, which can affect the vehicle's mileage. For Samten Dolkar, this is Deki Lhazom for BBS News. Businesses operating along the highway in Tsirang are still waiting for relevant authorities to look into their road safety concerns. With road accidents on the rise, shopkeepers want safety measures such as speed breakers or zebra crossings to be set up on the road. Every day, hundreds of vehicles travel along the Tsirang-Wangdue highway, and most of them stop at the roadside markets like this one here at Serutar. The travelers can have lunch, use the washrooms, or buy pickles and vegetables. There are two more roadside markets, one at Sunkosh and another at Burichu. While business is going well, one common concern all the shopkeepers share is about road safety. There have been many road accidents, and although there were no casualties so far, it is only a matter of time before there is a serious one. ད་ལྟོ་ནཱ་ལུ་ཏེ་ཛེ་བྲ་ཀོརོསི་ཅིག་འདི་དགོཔ་སྦེ་གནམ་མེད་ས་མེད་ཨིན་ངེ་ཐིང་ངེ་སྦེ་ར་ཏེ་ཁག་ཆེཝ་སྦེ་ར་ད། I think we really need a zebra crossing here. About 3 months ago, a girl got hit by a public transport bus. We have also small children here with us, and also because there is a public toilet here, many commuters stop here. ནཱ་ལུ་ཡོདཔ་སྦེ་འབདཝ་ད་ལུ་ཏེ་མི་གནམ་མེད་ས་མེད་སྤུངས་འཛོམས་སྦེ་འབདཝ་ད་ལུ། We have a hotel on one side and then there are our shops on the other side. But it is very risky for the people when they cross the highway. Some people drive very recklessly, so having speed breakers or a zebra crossing might help in making people reduce the speed of their vehicles. Some of the worried shopkeepers say they are ready to bear the expenses if needed. There are turnings from both sides of the highway and our shops are located right in the middle. This has resulted in several accidents in the past. If officials gives us the approval to paint a zebra crossing, we will do it on our own. Meanwhile, the executive engineer from the Department of Surface Transport's subdivision office in Tsirang said he has not received any official complaint so far. In a telephone interview, he said although installing speed breakers on highways is not possible, the department would discuss the issue and possible solutions if they receive a formal request. Today, around 30 individuals earn their living by selling farm produce in the three markets located along the highway. For Pema Tsewang in Tsirang, Kinzang Lhaden, BBS News. Now, a reminder of the headlines. More than 8,800 students passed the Class 12 main exams. ECB records more than 60 election-related cases during fourth National Assembly elections. And electric vehicle owners appeal against Thimphu District Court's verdict. And in the weather forecast from the NCHM, the next three days will be mostly cloudy with light rainfall and snowfall expected in high altitude areas in the north, west and central parts. It is likely to be partly cloudy in the south. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Ugyen Training Institute will be offering tourist guide training, Chinese language course and English language course. Therefore, interested class 12 passed students may register immediately. For more details, please call 77888142 or 17917175 or 17684689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, et cetera. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 952324435 or nurse at +91 993446902 3. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཆུ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་ས་བྱི་གི་རིང་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞིང་གཤེགསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་གཅིག་མར་ལས་འབད་བ་ཅིན་ཉིན་ལམ་གཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders, and they come across as living prosperous and healthy lives. These herders live a content life, with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges, until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་ག་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu River banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་ལྟོ་ཡར་ལས་མར་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་ཕུལ་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལུ་འབག་མ་པ་ལགས་ཧུར། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Ugyen Training Institute will be offering tourist guide training, Chinese language course and English language course. Therefore, interested class 12 passed students may register immediately. For more details, please call 77888142 or 17917175 or 17684689. Traffic management for bus priority and its operations. Bus lane traffic. The bus lane is the left lane in the one-way, two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 952324435 or nurse at +91 9934469023. The Ugyen Training Institute will be offering tourist guide training, Chinese language course and English language course. Therefore, interested class 12 passed students may register immediately. For more details, please call 77888142 or 17917175 or 17684689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99344 69023. Kuzuzangpo everyone, you're watching BBS News with Kezang Wangmo. Let's take a look at the headlines. More than 8,800 students passed the Class 12 main exams. ECB records more than 60 election-related cases during fourth National Assembly elections. And electric vehicle owners appeal to High Court against Thimphu District Court's verdict. Now the details. More than 87% or over 10,000 students have passed the Class 12 main exams this time. Meanwhile, almost 12,000 students, constituting almost 80%, have passed the Class 8 main exams. The Bhutan Council for School Examinations and Assessment announced the exam results today. In the Bhutan Higher Secondary Education Certificate examinations, more than 10,200 candidates from 81 higher secondary schools registered for the exams. Of that, over 10,100 sat for the exams and only a little over 8,800 students passed the examination. In the arts stream, Sonam Tsoki Dolkar from Yangchenphug Higher Secondary School topped the stream with 90%. After I heard the news of being the national topper, I must say I am humbled and relieved as well that the collective hard work of myself, my teachers, and the support I got from my family paid off. I would like to thank my school, my teachers for their guidance. Gele Jamtsho from Ugyen Academy topped the science stream with 90.50%. མ་གཞི་ད་རིས་ཀྱི་གྲུབ་འབྲས་འདི་ལྟ་འབདཝ་ད་ལུ་ཏེ་ང་ར་གི་སེམས་ཁ་ལུ་ཡང་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲུབ་འབྲས་འདི་ཡང་ I am very happy with the results today. Firstly, I want to thank དཀོན་མཆོག་གསུམ and then my parents and teachers from my school, Ugyen Academy. Moreover, I want to thank my teachers from Khuruthang Middle Secondary School, where I studied before. ཁུ་རུ་ཐང་འབྲིང་རིམ་སློབ་གྲྭ་བར་མ་གི་ཏེ་སློབ་དཔོན་འདི་ཚུ་ལུ་ཡང་ཏེ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། In the commerce stream, Karma Sonam from Desi High School stood first with 87.50%. I am absolutely elated and overwhelmed with a profound sense of accomplishment upon learning that I have secured the first position in the national exam. I extend my heartfelt gratitude to my family and teachers of Desi High School for their unwavering supports and guidance. The pass percentage stands at 87.09%, which is a decrease by 0.71% compared to 2022. In the Language and Culture Studies Certificate Class 12 examination, a total of 167 students sat for the exam, 165 passed the exam. The topper, Ugyen Pendro, said his hard work has been rewarded and thanked his teachers, friends, and his parents. The Class 8 results were also announced today. Somwang Tsering Pelden from the Royal Academy came first. From almost 15,000 students, more than 11,800 students passed the exams. The overall pass percentage is 79.55%, which is an increase by 23.17% compared to the previous year. Samten Dolkar, BBS News. From dumping garbage along the roadsides to throwing it in the river, this was how most residents in rural parts of Paro managed their waste. But not anymore. The residents are now able to properly dispose of their waste thanks to a waste management company. The company was started by a villager who was facing difficulty managing household waste and decided to do something about it. 45-year-old Dawa Penjo from Drugel in Tsento Gewog started the company in July last year. He says he decided to start the company after his requests to local authorities for waste collection services in rural villages were declined. Since then, Clean and Green's two trucks have been going around visiting all villages that have road connectivity, collecting waste and then dumping it at the landfill in Shaba Gewog. སྤ་རོ་རྫོང་ཁག་ནང་རྒེད་འོག་10་འབདཝ་ད་རྒེད་འོག་བརྒྱད་འདི་པུ་ར་བསྡུ་དོ་ལགས། For now, we are collecting waste from eight gewogs in Paro. We will soon start collecting from Dogar and Naja gewogs as well. Since the municipal collects waste from the town area, we are doing it in villages, and I've noticed villages produce more waste compared to people residing in the town. ཁྲོམ་ཁར་བཞག་ནི་འདི་ཨ་ཙི་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། He said he also obtained permission from the district office and respective gewog offices to start his business. མ་ར་ང་བཅས་ཀྱི་རྫོང་ཁག་གི་གནས་ཚད་ནང་ལུ་ང་བཅས་རྫོང་ཁག་ཚོགས་འདུ། We have thoroughly discussed this during the Dzongkhag Tshogdu, Gewang Tshogdus, and in several meetings chaired by the Dzongda, and decided to use the services from Clean and Green. In terms of the fees, we decided that the villagers will pay 100 ngultrum per month and the shopkeepers would pay 150 ngultrum. ཏི་རུ་150་རེ་བསྡུ་སྟེ་གི་སྦེ་ཏེ་ཟླཝ་དཔལ་འབྱོར་ལུ་སྤྲོད་ནི། The waste trucks visit the villages once a week and go to the satellite towns twice. མི་སྟོབས་ཀྱི་སྟབས་མ་བདེ་དེ་ལས། They come twice a week to collect waste from our shops. I can see the changes in waste management practices in the villages and here in the town. We can no longer see people dumping their waste along the roads and in the forest. It has become much cleaner. ཚལ་མ་དང་དེ་ཨ་ནི་ར་ཀ་རུ་ཀུ་དེ་ག་ནི་ཡང་མེད་ལགས། ཧབ་ཏ་རེ་ནང་ཚར་རེ་ཆ་གཉིས་ལས་མ་ཐོན་གནམ་མེད་ས་མེད་ལེགས་ཤོམ་བཏང་ཡི་ལགས། We pay 300 ngultrum for 3 months and it is reasonable. We don't store the waste. They come and take our waste. It is very convenient. We used to either burn our waste or dump them in the forest. Besides collecting waste, Clean and Green is planning to buy recyclable and reusable trash from the villages. For Namgay Wangchuk in Paro, Namgay Dem, BBS News. More than 60 election-related cases were filed with the Election Commission of Bhutan during the fourth National Assembly elections, which ended recently. This also includes more than 30 cases reported to the Office of the Media Arbitrator. The ECB also levied fines for violation of electoral rules in 25 cases. The Election Commission recorded six election-related cases during the primary round, and during the general round, the Commission received 22 cases. Likewise, the Office of the Media Arbitrator recorded 34 cases. According to the ECB, the cases were mostly related to defamatory remarks and third-party advertisements. From the 62 cases, the Commission issued warnings and public reprimand in 28 cases. According to the ECB, nine cases were dismissed. The ECB collected 720,000 ngultrum as fines from the cases, which will be deposited in the government's revenue. Meanwhile, the ongoing election petition period will end on the 24th of this month. No petition has been filed with the High Court so far. Kinzang Lhaden, BBS News. Like in other orange growing districts, orange growers in Zhemgang are fetching a good price this season. The villagers said the production is bountiful and they are earning double the amount compared to last season. Orange is one of the main sources of income for most villagers in the Lower Zhemgang. The orange harvest season has almost come to an end in Zhemgang. Villagers said due to the favorable weather during the fruiting season, the production is good this time. Because of the good price this season, some villagers earned over a million ngultrum this season. This time, I earned a good income compared to previous years. Last year, we fetched only 700 to 900 ngultrum per box, but this time we got 1200 to 1400 ngultrum. Oranges are fetching good prices this year, so I earned about 60,000 to 70,000 ngultrum from my orchard. Buyers came to meet me with a cash of 2.5 million ngultrum. However, I declined the offer as I wanted to sell the oranges myself. So far, I sold five truckloads. For a pickup truckload, I earned 180,000 to 190,000 ngultrum, and for a DCM truckload, it was 230,000 ngultrum. But every year, farmers are losing oranges to fruit dropping. Fruit dropping is the premature shedding of fruits from trees before they are fully ripe. The orange growers are requesting relevant offices to address the issue at the earliest. ཤུལ་ལས་འབད་བ་ཅིན་འདི་ད་དེ་བཟུམ་སྦེ་འབད་འགྱོ་བ་ཅིན་ད་ང་བཅས་ལྷན་ཁག་དང་ If the fruit dropping continues, I think the ministry, district and Gewog administrations concerned should look into this emerging issue and solve the problem at the earliest. ཤུལ་ལས་སྟབས་བདེ་དོ། ད་ཨ་ནི་བཟུམ་ཅིག་དེ་སྦེ་སོང་མི་ཡང་ཞུ་ནི་ལགས་ང་ར་ཁ་ཐུག་ལས། ཨིན་ནི་འདི་ཨིན་པས་ལགས། གནམ་མེད་ས་མེད་ད་བུད་འགྱོ་འདི་ལགས་ངེ་གི་ཤིང་ནི་འདི་ཅིག་ We have been facing the problem. I expected about 30 truckloads of oranges from my orchard this season, but there were only around 20 truckloads. The government could not bring a definite solution to address the issue. So I have purchased a spray from India. ནཱ་ལས་ཏེ་བུད་མ་འགྱོ་མི་གི་སྨན་འདི་ལྷོད་ཅི་སྦེ་ཞུ་ནི་ལགས། Last year, Zhemgang produced more than 300 metric tons of oranges. For Pema Samdrup in Zhemgang, Devika Pradhan for BBS News. Similarly, the good orange season has been benefiting not only farmers but students as well in Pema Gatshel. A group of students from Gashari village in Norbugang Gewog are getting temporary jobs in orange orchards as fruit pickers. Besides meaningfully utilizing their vacation time, the children are also earning money which they plan to use to meet their educational expenses. The orange harvest season has just started in Gashari village and will end early next month. About 20 middle and high school students are engaged in picking the oranges. So far, they have picked around six truckloads of the fruit. With a good yield this season, the students are hopeful of being able to earn a good income. Last season, they earned about 20,000 ngultrum, but this time they are expecting to get about 5,000 ngultrum more. The children are paid based on the number of oranges they pick. We are hoping to earn more this time because the orange yield is better. When we work, we do not have to rely on our parents to meet our expenses. We can do the shopping from our earnings. We get the payments on time, so it reduces the burden on our parents. The amount is enough to meet our school expenses. Likewise, the parents are also expecting a good income through the sale of oranges. Orange is the main source of income for the villagers of Kashari village in Norbugang, which is one of the highest orange producing gewogs in the district. For Thinley Dorji in Pema Gatshel, this is Tashi Dekar for BBS News. Dissatisfied with the Thimphu District Court's judgment, taxi drivers who purchased electric vehicles from Kinfin Motors have taken their case to the High Court. They submitted their appeal on Thursday. In December last year, the Thimphu District Court dismissed the compensation claim by the vehicle owners against Kinfin Motors for delivering vehicles different to the ones advertised. The owners of the electric vehicles told BBS that they accept their failure to lodge a complaint within reasonable time as stated in the district court's verdict. However, they said that Kinfin Motors should be held liable for selling vehicles which contradicted the specifications initially assured to the drivers. The taxi drivers claim that the electric cars did not provide the promised mileage range as per the catalogue and that the vehicle versions of the cars delivered were different to the ones advertised to them and had different features. The issue surfaced after around 90 taxi drivers filed a complaint with the Competition and Consumer Affairs Authority. Following the complaint, the taxi drivers requested either for replacement of the car or a refund equivalent to the cost of components that were missing. The authority dismissed some of the claims and asked the Kinfin Motors to pay 30,000 ngultrum each to the aggrieved taxi drivers. The drivers said the compensation amount was too less considering the amount they paid for the vehicle and filed a case with the district court. As per the judgment passed by the Thimphu District Court, Kinfin Motors did not have to even pay the 30,000 ngultrum compensation. According to the judgment, the court recognized that UNDP, PMO and experts from Kinfin Motors had given awareness programs on the impact it might have on the car's battery due to the country's geographical and weather conditions, which can affect the vehicle's mileage. For Samten Dolkar, this is Deki Lhazom for BBS News. Businesses operating along the highway in Tsirang are still waiting for relevant authorities to look into their road safety concerns. With road accidents on the rise, shopkeepers want safety measures such as speed breakers or zebra crossings to be set up on the road. Every day, hundreds of vehicles travel along the Tsirang-Wangdue highway, and most of them stop at the roadside markets like this one here at Serutar. The travelers can have lunch, use the washrooms, or buy pickles and vegetables. There are two more roadside markets, one at Sunkosh and another at Burichu. While business is going well, one common concern all the shopkeepers share is about road safety. There have been many road accidents, and although there were no casualties so far, it is only a matter of time before there is a serious one. ད་ལྟོ་ནཱ་ལུ་ཏེ་ཛེ་བྲ་ཀོརོསི་ཅིག་ཏེ་དགོཔ་སྦེ་གནམ་མེད་ས་མེད་ཨིན་ནི་ཐིང་ངེ་སྦེ་ར་ཏེ་ཁག་ཆེཝ་སྦེ་ར་ད། I think we really need a zebra crossing here. About 3 months ago, a girl got hit by a public transport bus. We have also small children here with us, and also because there is a public toilet here, many commuters stop here. ནཱ་ལུ་ཡོདཔ་སྦེ་འབདཝ་ད་ལུ་ཏེ་མི་གནམ་མེད་ས་མེད་སྤུངས་འཛོམས་སྦེ་འབདཝ་ད་ལུ། We have a hotel on one side and then there are our shops on the other side. But it is very risky for the people when they cross the highway. Some people drive very recklessly, so having speed breakers or a zebra crossing might help in making people reduce the speed of their vehicles. Some of the worried shopkeepers say they are ready to bear the expenses if needed. There are turnings from both sides of the highway, and our shops are located right in the middle. This has resulted in several accidents in the past. If officials gives us the approval to paint a zebra crossing, we will do it on our own. Meanwhile, the executive engineer from the Department of Surface Transport's subdivision office in Tsirang said he has not received any official complaint so far. In a telephone interview, he said although installing speed breakers on highways is not possible, the department would discuss the issue and possible solutions if they receive a formal request. Today, around 30 individuals earn their living by selling farm produce in the three markets located along the highway. For Pema Tsewang in Tsirang, Kinzang Lhaden, BBS News. Now, a reminder of the headlines. More than 8,800 students passed the Class 12 main exams. ECB records more than 60 election-related cases during fourth National Assembly elections. And electric vehicle owners appeal against Thimphu District Court's verdict. And in the weather forecast from the NCHM, the next three days will be mostly cloudy with light rainfall and snowfall expected in high altitude areas in the north, west and central parts. It is likely to be partly cloudy in the south. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Ugyen Training Institute will be offering tourist guide training, Chinese language course and English language course. Therefore, interested class 12 passed students may register immediately. For more details, please call 77888142 or 17917175 or 17684689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཡང་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་བར་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡང་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་ནི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཆུ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུ་ནཱ་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གི་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། མེན་པར་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཧ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Ugyen Training Institute will be offering tourist guide training, Chinese language course and English language course. Therefore, interested class 12 passed students may register immediately. For more details, please call 77888142 or 17917175 or 17684689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 993 4469023. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven guide Zhabdrung Ngawang Namgyal to Bhutan. ལགས་སོ་ལགས། སློབ་དཔོན་འཇིགས་མེད་གྲུབ་པ་གིས་འཐེན་ཏེ་ཡོད་མི་པདྨའི་ཚ་བ་བཀྲ་ཤིས་ཟེར་བའི་གི་གླུ་གཞས་འདི་དེ་ཅིག་སྦེ་ཉན་གསན་ཚར་ཡི། ད་ལས་རིམ་གྱི་ཐོག་དང་གཅིག་ཁར་འཁྲིལ་ཏེ་གི་སྦེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་གསན་གནང་ཟེར་ཞུ་ནི་ཨིན། རྩ་ཚན་16པ། མི་མང་བཀོད་སྒྲ་གསལ་སྒྲོན། དང་པ། བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཚུ་དང་རྒྱལ་ཡོངས་ཚོགས་སྡེ་འདེམས་ངོ་ཚུ་བཙག་འཐུའི་སྐབས་ཚོགས་པ་དེ་ཚུ་གིས་འདེམས་ངོ་ཚུ་ལུ་མ་དངུལ་བྱིན་ནིའི་དོན་ལུ་འོས་འཚམས་ལྡན་པའི་འབོར་ཚད་ཀྱི་ལྟ་ཞིབ་དང་བསྟུན་ཏེ་ལོ་ལྟར་བཞིན་དུ་བཙུགས་པའི་མི་མང་བཙག་འཐུའི་མ་དངུལ་ཅིག་སྤྱི་ཚོགས་ཀྱིས་ཁྲིམས་ཐོག་གཞི་བཙུགས་འབད་དགོ། གཉིས་པ། བཙག་འཐུ་ལྷན་ཚོགས་ཀྱིས་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཚུ་དང་འདེམས་ངོ་ཚུ་ལུ་མི་མང་བཙག་འཐུའི་མ་དངུལ་ཐོག་ལས་སྤྲོད་བྱ་དེ་ཕྱོགས་རིས་མེད་པའི་རྣམ་གཞག་གི་ཐོག་ལས་སྤྱི་ཚོགས་ཀྱིས་བརྩམས་པའི་ཁྲིམས་ཚུ་དང་འཁྲིལ་ཏེ་སྤྲོད་དགོ། གསུམ་པ། བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་གཏོགས་མི་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་སྤྱོད་ཆོག་པའི་ཟད་གྲོན་ཡོངས་བསྡོམས་ཀྱི་མཐོ་ཚད་ཅིག་གཏན་འཁེལ་བཟོ་དགོ། བཞི་པ། བཙག་འཐུ་ལྷན་ཚོགས་ཀྱིས་སྲིད་དོན་ཚོགས་པ་ཅིག་ནང་ཐོ་བཀོད་གྲུབ་པའི་འཐུས་མི་ཚུ་གིས་དང་བླངས་ཐོག་ལས་སྤྲོད་པའི་ཞལ་འདེབས་ལུ་བཙག་འཐུའི་མ་དངུལ་བཅའ་ཁྲིམས་ཀྱི་དགོངས་དོན་ཚུ་ལས་མ་འགལ་བར་མཐོ་ཚད་གཏན་འཁེལ་བཟོ་དགོ། ལྔ་པ། སྤྱི་ཚོགས་ཀྱིས་བརྩམས་པའི་ཁྲིམས་ཡང་ན་ཁྱབ་དབང་ཡོད་པའི་ཁྲིམས་དང་འཁྲིལ་ཏེ་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་མ་དངུལ་ཐོབ་མི་ཚུ་བཙག་འཐུ་ལྷན་ཚོགས་ཀྱི་བསྐུལ་མ་དང་བསྟུན་རྩིས་ཞིབ་དང་བརྟག་ཞིབ་འབད་དགོ། ཏེ་གཙོ་བོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་ད་རེས་ཀྱི་རྩ་ཁྲིམས་ཆེན་མོའི་ལས་རིམ་ནང་ལུ་ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་16པའི་སྐོར་ལས་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ད་དོ་རུང་ར་ཏེ་ཏོག་ཏོ་རེ་འགོ་བཙུགས་ཏེ་གིས་སྦེ་ཏེ་དང་པ་ཕྱི་རུ་ཆུ་ཚོད་6ཚུན་ཚོད་རྒྱང་བསྒྲགས་ལས་རིམ་ཚུ་གི་ལས་དཔལ་འབྱོར་ང་གིས་སྦེ་སྙན་གསན་པའི་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་ད་རེས་ཀྱི་འཕྲོ་མཐུད་ཀྱི་ལས་རིམ་ཚུ་འབད་བ་ཅིན་ཆུ་ཚོད་2དང་སྐར་མ་30ལས་གཞུང་སྒྲ་འཐེན་ནི་གི་ལས་རིམ་འདི་ཨིན། ཏེ་དེ་ལས་ཆུ་ཚོད་3ལུ་འབད་བ་ཅིན་བདུན་ཕྲག་སྐུ་དྲིན་གྱི་ལས་རིམ་དང་ཆུ་ཚོད་4ལུ་རྣམ་ཐར་གྱི་ལས་རིམ་ནང་ལུ་གྲུབ་ཐོབ་ཐང་སྟོང་རྒྱལ་པོ་གི་ཏེ་རྣམ་ཐར་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ལས་ཆུ་ཚོད་4ལུ་ཨམ་སྲུ་དང་ཨ་ལུ་གི་ལས་རིམ་བསྐྱར་ཞུ་ནང་ལུ་ཏེ་ཨ་ལུ་ཚུ་གི་ཏེ་བྱ་བ་ལམ་འགྲོ་འདི་ལེགས་ཤོམ་འགྱོ་ནི་གི་དོན་ལུ་སྐྱེས་རྩིས་བལྟ་དགོཔ་ཁག་ཆེཝ་དང་ཏེ་གཞན་ཡང་སྐྱེས་རྩིས་དང་འབྲེལ་བའི་གི་གནད་དོན་གྱི་ཐོག་ལུ་ཏེ་རྩིས་དཔོན་སློབ་དཔོན་རིན་ཆེན་དབང་འདུས་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ཚུ་ཡོད་མི་འདི་ཕུལ་འོང་། ཆུ་ཚོད་ཕྱེད་དང་ལྔ་གི་གསོ་བ་དང་རྒྱང་བསྒྲགས་དྲུང་འཚོ་གི་ལས་རིམ་བསྐྱར་ཞུ་ནང་ལུ་ཀ་བ་ལྕང་གསར་ནང་པའི་སྨན་ཁང་ནང་ལུ་ཆུ་འབག་ནི་དང་ཏེ་ཆུ་ལུམས་རྐྱབ་མི་ཚུ་གི་ཏེ་ཞབས་ཏོག་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་འདི་ཕུལ་འོང་། ཏེ་དེ་ལས་ཆུ་ཚོད་ཕྱེད་དང་དྲུག་ལུ་འཕྲལ་གྱི་ལས་རིམ་དང་ཆུ་ཚོད་ཕྱེད་དང་བདུན་ལུ་ཏེ་འཕྲལ་གྱི་ལས་རིམ་འཕྲོ་མཐུད་དེ་གིས་སྦེ་ར་ཕུལ་འོང་ཟེར་ཞུ་ནི་ལགས། དེ་ལས་ཆུ་ཚོད་ཕྱེད་དང་བརྒྱད་ལུ་འབད་བ་ཅིན་སོ་ནམ་དང་སྒོ་ནོར་གྱི་ལས་རིམ་བསྐྱར་ཞུ་ནང་ལུ་དང་ཕུ་ཕམ་ཚུ་གིས་ཏེ་སོ་ནམ་དང་སྒོ་ནོར་གྱི་ལཱ་ལུ་བརྩོན་ཤུགས་བསྐྱེད་དོ་བཟུམ་སྦེ་ཏེ་ན་གཞོན་ཚུ་གིས་ཡང་ཕམ་བཟང་པོའི་གི་ཤུལ་ཚུ་ཏེ་ཕ་རྒྱུད་བུ་རྒྱུད་སྦེ་བཞག་ནི་གི་དོན་ལུ་སེམས་ཤུགས་ཚུ་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་འདི་རྒྱང་བསྒྲགས་ཞུ་འོང་། ཏེ་མཇུག་ར་ཆུ་ཚོད་ཕྱེད་དང་དགུ་ལུ་འབད་བ་ཅིན་མི་ཚེ་ལེགས་བསྒྱུར་གྱི་ཏེ་ལས་རིམ་བསྐྱར་ཞུ་ནང་ལུ་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ཏེ་ཚར་གཅིག་ལམ་འཛོལ་གྱི་དབང་ལུ་ཐལ་སོང་སྟེ་ར་འབད་རུང་ཏེ་ད་རེས་མི་ཚེ་ལེགས་བསྒྱུར་འབད་དེ་ཡོད་པའི་གི་སྐོར་ལས་ཏེ་རྩ་འགེངས་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ཚུ་ཡོད་མི་འདི་ཕུལ་འོང་། ཏེ་དེ་ལས་གནས་ཚུལ་དང་མི་མང་གསལ་བསྒྲགས་གཟའ་སྐར་བཟང་ངན་དང་ཐུགས་སྤྲོ་བའི་གི་གླུ་གཞས་ཚུ་རིམ་པ་བཞིན་དུ་སྦེ་ར་ཏེ་ཕྱི་རུ་ཆུ་ཚོད་9ཚུན་ཚོད་ལུ་དངོས་སུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་ལགས། ག་ར་གིས་སྤྲོ་བ་བསྐྱེད་དེ་སྦེ་ཏེ་འཕྲོ་མཐུད་དེ་སྦེ་གསན་གནང་ཟེར་ཞུ་ནི། ད་ས་གནས་ཁ་ལས་ཕར་ལས་རིམ་གསན་མི་ཚུ་ལུ་ཏེ་ད་རེས་ཀྱི་གཞུང་སྒྲ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་རིམ་པ་ལུ་སྐར་མ་20དེ་ཅིག་འདུག། དེའི་ནང་འཁོད་ལུ་ཏེ་ཐུགས་སྤྲོ་གླུ་གཞས་འཕྲོ་མཐུད་དེ་སྦེ་ཕུལ་ནི། ཏེ་ད་ལྟོའི་གླུ་གཞས་འདི་མཐོང་ཚེ་མིག་གི་བདེ་བ་ཟེར་རྣམ་རྒྱལ་འཇིགས་དང་མུན་རྫོང་ལྷམ་གྱིས་འཐེན་ཏེ་ཡོད་མི་འདི་གསན་གནང་ལགས། མཐོང་ཚེ་མིག་གི་བདེ་བ་ཁྱོད་ར་ཨིན། བུ་ངེ་གི་མིག་གི་མེ་ཏོག། བསམ་ཚེ་སྙིང་གི་སྐྱིད་ཅིག་ཁྱོད་ར་ཨིན། བུ་ངེ་གི་བསམ་པའི་ནོར་བུ། ངེ་གི་ལུས་ངག་ཡིད་གསུམ་མཆོད་པ་ཕུལ་ས་ཁྱོད་ལས་གཞན་ཅིག་མེད། མཐོང་ཚེ་མིག་གི་བདེ་བ་ཁྱོད་ར་ཨིན། བུ་ངེ་གི་མིག་གི་མེ་ཏོག། མེ་ཏོག་ནམ་མཁའ་མ་དག་ནམ་མཁའ་སྟོང་པ་ཨིན་མས། ས་གཞི་གསེར་གྱི་རང་བཞིན། ལོ་ཐོག་ཕུན་སུམ་ཚོགས་འོང་། འཛམ་གླིང་ས་སྟེང་འདི་ན། བུམོ་ཁྱོད་ལས་གཞན་ཅིག་མེད། ཝེ། མཐོང་ཚེ་མིག་གི་བདེ་བ་ཁྱོད་ གནས་མུན་པའི་ཡུལ་ལུ་རྒྱལ་གྱུར། ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གཟིགས་མི་ཚུ་གིས་ཏེ་མུན་རྫོང་ལྷམ་དང་རྣམ་རྒྱལ་འཇིགས་ཀྱིས་འཐེན་ཏེ་མི་ཞབས་ཁྲ་བོད་རང་ལུགས་དགོན་པའི་གདན་ས་ལས་ཞལ་དགའ་བ་ཉི་མའི་ལྷོ་ལུ་སྒོ་ཟེར་མི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི། ཏེ་ད་རུང་ར་ད་རིས་ཀྱི་ཏེ་གཞུང་སྒྲ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་ཏེ་འགོ་བཙུགས་མ་རན་ཚུན་ཚོད་ལུ་ཏེ་ཐུགས་སྤྲོ་བའི་གི་གླུ་གཞས་ཚུ་འཕྲོ་མཐུད་དེ་སྦེ་ར་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་གླུ་གཞས་ཚུ་གི་གྲས་ལས་ད་ལྟོ་གི་འདི་འབད་བ་ཅིན་ངེའི་སེམས་ཁར་ཤར་བའི་རི་མོ་གི་ཁ་དོག་ཟེར་བའི་གླུ་གཞས་རྣམ་རྒྱལ་འཇིགས་དང་མུན་རྫོང་ལྷམ་གྱིས་ར་ཏེ་འཐེན་ཏེ་ཡོད་མི་འདི་གསན་གནང་ལགས། ངང་པ་ང་ཆ་ནི་ཡོད་ དེ་ལས་ཚེ་རིང་དང་ཆ་རོགས་ཀྱིས་འཐེན་ཏེ་ཡོད་མི་ཞབས་ཁྲ་གངས་ལུ་ཁ་བ་ཆགས་དོ་བཟུམ་ངེའི་སེམས་ཡང་ཁྱོད་ལུ་ཆགས་ཅི་ཟེར་བའི་གླུ་གཞས་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ཏེ་ད་ཆུ་ཚོད་ཕྱེད་དང་གསུམ་ཀྲིག་ཀྲི་ལུས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་གཟའ་མིག་དམར་ལྟ་བུ་ར་ཏེ་དུས་ཚོད་ཨ་ནི་ཅིག་ཁར་ལུ་གཞུང་སྒྲ་འཐེན་ནི་གི་ལས་རིམ་ཏེ་འགོ་ཐེངས་གཉིས་པ་འདི་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཆུ་ཚོད་གཅིག་དང་སྐར་མ་30གི་ལས་རིམ་ནང་ལུ་ཡང་ཏེ་ག་ར་གིས་སྤྲོ་བ་བསྐྱེད་དེ་གི་སྦེ་ར་ཏེ་བཅའ་མར་གཏོགས་ནུག། ཏེ་ད་ཅི་གོ་སྐབས་མ་ཐོབ་མི་ཏེ་གཞུང་སྒྲ་འཐེན་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་གིས་ཏེ་ད་ལྟོ་གོ་སྐབས་ལེན་གནང་ཟེར་ཞུ་ནི་ལགས། ད་ད་ལྟོ་ཏེ་བརྒྱུད་འཕྲིན་གནང་མི་ཁོང་དག་པ་ཅིག་ཐོན་ཏེ་ལགས། གོ་སྐབས་ཕུལ་གེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་ཚུ་འདུག་ལགས། དོ་ག་ནཱ་ཡི་བཀྲ་ཤིས་མོ་ཨིན་ལགས། ལེགས་ཤོམ་ར་འདུག་སྨོ་ལགས་བཀྲ་ཤིས་མོ། ཨིན་ལགས་ལེགས་ཤོམ་ར། ཨིན་ན་ལགས། ད་ད་རིས་གཞུང་སྒྲ་གི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་མས་ལགས། ང་འདི་ཞབས་ཁྲ་གདམ་ཁ་ཅིག་ལེན་ག་ཟེར་མནོ་བཅའ་མར་གཏོགས་ད་ཡི་ལགས། ལགས་སོ་མས་ལགས། ད་ཞབས་ཁྲ་གདམ་ཁ་འདི་འབད་བ་ཅིན་ཏེ་ནངས་པ་ཐོན་འོང་ལགས། ལགས་སོ་ལགས། ད་གདམ་ཁ་ཕར་མེན་པར་ད་གཞན་གྱིས་ཐོན་མི་གི་འདི་གདམ་ཁ་གནང་ནི་མེན་པར་ཁྱོད་ར་གིས་ཅིག་ཐོན་ད་ནི་མས་ལགས། ག་དེ་སྦེ་འགྱོ་དོ་ག་སྨོ་ལགས། དོ་རུང་འདི་གཞུང་སྒྲ་མས་ཏེ་ལགས། ཁྱོད་ར་མེན་ལགས། ད་འདི་ང་བཅས་ཨ་ནི་སྦེ་ར་ཏེ་སྦྱང་དགོ་པས་ཏེ་ལགས། ནཱ་ལས་རིགས་ཀྱི་ཅིག་ཐོན་གནང་པ་ཅིན་ལགས་ཐུང་ཀུ་ཅིག། ད་ནཱ་ར་དྲག་ལགས། ད་ད་རིས་ནཱ་ལམ་འཛོལ་ཏེ་སྦེ་བཅའ་མར་གཏོགསཔ་ད་ཏེ་རྟེན་འབྲེལ་བཟང་ནུག་པ་ཏེ་ལགས། ལགས། ལགས་སོ་ལགས། ཐུང་ཀུ་ཅིག་འཐེན་ད་གེ་ལགས། ལགས་ལགས། སོ་ ས་ལ་མ་ནེ་ཏེ་ནེ་ཧོ་ལ་སོ་ཡེ་ས་ལ་མ་ནེ་ལ་ཏེ་ནེ་ཧོ། སོ་རི་ཅི་ནོ་བོ་རི་གེ་ཅེ་མོ་རོ་ལ་སེ་ལེ་ཅེ་དེ་གེ་ས་ལ་ག་སེ་ག། ལགས་སོ་ལགས། ཨོ་བུ་ཁྱེད་ས་ཏ་ར་ཏ་ཨིན་མས་ལགས། ཏེ་ད་གསུང་སྐད་འདི་སྙན་ཏོང་ཏོ་སྦེ་འདུག། ཏེ་ད་རུང་ཡང་ཞབས་ཁྲ་འཐེན་གནང་ཟེརཝ་ད་ཏེ་ད་རུང་གོ་སྐབས་འདི་ར་བཞེས་ནི་མེན་པ་སྨོ་ཤིག་ལགས། སྙན་ཏོང་ཏོ་འདུག། གནམ་མེད་བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཚུ་འདུག་ག་སྨོ་ལགས། ཧ་ལས་ཚེ་རིང་དབང་ཕྱུག་ཞུ་དོ་ལགས་ལེགས་སྦེ། ཨོ་ལེགས་སྦེ་ཚེ་རིང་དབང་ཕྱུག་བདེ་ཏོག་ཏོ་སྦེ་ར་འདུག་སྨོ་ལགས། ཡོད་ལགས། ལེགས་སྦེ་ཁྱེད་ལས་ཏེ་རེ་བའི་ཞུ་སྟེ་ཡོད་ག་སྨོ་ལགས། ཡོད་ཡོད་ལགས། ནོར་བུ་ཚ་མེད་པར་སྐྱིད་ཏོང་ཏོ་སྦེ་ཡོད་མས་ལགས། ད་ད་ལགས་ཏེ་ཨ་ནི་བཟུམ་སྦེ་ཞུཝ་ད་ར་ང་བཅས་ག་ར་སེམས་དགའ་ཡི་ལགས། མ་དགོཔ་ད་ར་ནོར་བུ་ཚ་འདི་ར་ཨིན་ལགས། ཨ་ནི་ར་མེན་པ་ཅིན་འདི་དགའ་ཡམ་དང་སྤྲོ་ཡམ་འདི་ར་ཨིན་པས་ཟེར་ཞུ་དོ་ལགས་སྦེ། ལགས་སོ་ལགས། ད་ད་རིས་འོ་ཚེ་རིང་གི་ཁ་ཐུག་ལས་ཏེ་གཞུང་སྒྲ་ག་ཅི་འཐེན་ནི་གི་མནོ་བསམ་ཅིག་བཏང་ཡི་གོ་སྨོ་ལགས། ཏེ་ང་བཅས་ར་ཏེ་འབྲུག་ལུ་ཏེ་ག་ཅི་དགོཔ་ཁག་ཆེཝ་ཟེར་བ་ཅིན་ཏེ་བླམ་ཞབས་དྲུང་དབང་རྣམ་རྒྱལ་འདི་ཏེ་ག་དེམ་ཅིག་ཁག་ཆེ་ཟེར་མནོ་སྟེ་སྦེ་ང་བཅས་རྒན་བཀྲ་བློ་དཔལ་གྱི་རྒྱལ་ཁབ་ནང་ལས་སྦེ་ཏེ་སྦེ་འཐེན་ནི་ཨིན་ཟེར་ད་ཅི་ལས་འཆར་གཞི་བཟུམ་སྦེ་བཞག་ཡི་ཟེར་ཞུ་དོ་ལགས་སྦེ། གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་འབདན་ཚར་གཅིག་ཏེ་འཕྲུལ་ལྷང་ལྷང་སྦེ་ར། ལགས། བཏུབ་ལགས། ལགས་ལེགས་སྦེ་བཀའ་དྲིན་ཆེ། འགོ་བཙུགས་པ་ཆོག་ལགས་ད་འབདན། ལགས་ཡ་ཡ། ལགས་སོ་ལགས་ལེགས་སྦེ། ཨ་ནེམ་ཅིག་སྦེ་བཞག་དགོ་པས་ལགས། ཐོན་མི་ཟེར་ལགས་ལེགས་སྦེ། པ་ཐོན་མ་ཚུགས་པས་མེན་པས། གནམ་མེད་ས་མེད་འཕྲུལ་ལྷང་ལྷང་སྦེ་ར་ཐོན་ཡི། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས་སྦེ། ཁྱེད་ལས་གོ་སྐབས་གནང་མི་འདི་ལུ་ལགས། ལགས་སོ། ད་ལྟོ་རྒྱང་བསྒྲགས་སྤྱི་ཁང་ནང་ལས་ཏེ་ད་རེས་གཟའ་མིག་དམར་གྱི་གཞུང་སྒྲ་འཐེན་ནི་གི་ལས་རིམ་འདི་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་ད་རུང་ར་ཧ་ལམ་ཅིག་ཏེ་དུས་ཡུན་སྐར་མ་25་དེ་ཅིག་གི་རྩིས་འདུག་ལགས། ཏེ་ད་ལྟོ་བརྒྱུད་འཕྲིན་གནང་མི་མེདཔ་ལས་ཐུགས་སྤྲོ་བའི་གླུ་གཞས་གསུང་སྙན་པ་སྒྲ་ཡི་མཆོད་པ་ཟེར་ཏེ་འཇིགས་མེད་འབྲུག་པ་གིས་འཐེན་ཏེ་ཡོད་མི་འདི་ཕུལ་དོ། གླུ་གཞས་འདི་ཕུལ་ཞིནམ་ལས་བརྒྱུད་འཕྲིན་གནང་མི་རེ་ཐོན་པ་ཅིན་གོ་སྐབས་ཕུལ་གེ་ཟེར་ཞུ་ནི་ཨིན་ལགས། དགོངསམ་མ་ཁྲེལ་ལགས། ད་བརྒྱུད་འཕྲིན་གནང་མི་ཅིག་ལགས་སོ། ད་བརྒྱུད་འཕྲིན་གནང་མི་ཅིག་ཐོན་ཡི་ཟེར་མནོ་སོང་པ། ད་ཞབས་ཁྲ་འདི་ལུ་སྒུག་སྟེ་སྡོད་དེ་འབད་ཟེར་མནོ་ཡི་ས་མེན་པས་ལགས། ད་ཞབས་ཁྲ་འདི་བར་ན་ལས་ཚར་ཅིག་མཚམས་འཇོག་འབད་བཞག་སྦེ་ཏེ་བརྒྱུད་འཕྲིན་གནང་མི་འདི་ལུ་འབྲེལ་བ་འཐབ་དགོ་པས་མནོ་ཡི་ས་ཏེ་ལོག་ཏོ་དགོ་ད་ཡི་ཟེར་ཞུ་ནི། ད་ད་རུང་ར་ཏེ་བརྒྱུད་འཕྲིན་གནང་མི་གཉིས་དེ་ཅིག་འདུག་ལགས། གོ་སྐབས་ཚར་ཅིག་ཕུལ་ད་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལེགས་ལགས། ང་བཅས་མ་ག་ལུ་གུ་ནུ་བ་ཞུ་དོ། ང་བཅས་ཀྱི་ཏེ་ཏོག་ཏོ་ར་འདུག་སྨོ། ཨེ་ལགས། ལགས་སོ། ད་ཡོདཔ་འདྲཝ་ཅིག་འབད་བ་ཅིན་ཏེ་གཞུང་སྒྲ་ག་ཅི་ཐོན་ནི་སྨོ་ལགས། རྫོགས་ཆེན་ཡོངས་ལ་ཡོངས་ཟེར་མི་འདི་ཚར་ཅིག་ཏེ་གཏོང་ད་ནི་སྦེ་པ་ཅམ་དོ། ཏེ་ཚུགས་ཀྱི་ཡོད་དེ་སྨོ་ལགས། ནི་ཟེར་ན་ཟེར་ན། ཨ་ནི་སྦེ་བལྟ་འབདཝ་ད་ཞུ་ཨུ་རྒྱན་ཏེ་གདོང་མ་ཅིག་ཞིནམ་གཏོང་དོ་སྦེ་བཞེས་པའི་སྒང་ཨིནམ་བཟུམ་ཅིག་འདུག་སྨོ་ཤིག་ལགས། གདོང་མ་སྨོ་ཧ་ལས་པའི་གི་ལས་རིམ་ནི་འདི་ཡོད་ལགས། ལགས་སོ། ད་འབདན་འགོ་བཙུགས་གནང་ལགས། ལགས་སོ། རྫོགས་ཆེན། ཨ་ཝེ་ང་བདེ་མ་ཚུགས་མ་ལེ་བే། ཁྱོད་ར་མེན་ལགས། ད་རུང་ལོག་གོ་ལེ་བེ་ཨུ། རྫོགས་ཆེན། ད་ལྟོ་བཞག་དགོ་པས་ལགས་ལེ་བེ། ད་མ་ལོག་གོ་སྐབས་ལེན་གེ། ལགས། གདོང་མ་འདི་གིས་གནོདཔ་ཅིག་བཀལ་སླབ་འདྲ་མེན་ན་སྨོ་ཤིག་ལགས། འབད་ལགས། ལགས་སོ་ལགས། ད་རེས་གླུ་གཞས་གསུང་སྙན་པ་སྒྲ་ཡི་མཆོད་པ་འདི་འཕྲོ་མཐུད་དེ་སྦེ་ར་གསན་གནང་། བརྒྱུད་འཕྲིན་གནང་མི་མིན་འདུག། ཏེ་ལོག་བརྒྱུད་འཕྲིན་གནང་མི་ཐོན་པ་ཅིན་གོ་སྐབས་ཕུལ་འོང་ལགས། སྙན་པ་སྒྲ་ཡི་མཆོད་པ་སྨོ། ད་ད་ལྟོ་གི་གླུ་གཞས་འདི་ཏེ་དེ་ཅིག་སྦེ་གསན་ཚར་ཡི། ད་ད་འབདན་ཏེ་བརྒྱུད་འཕྲིན་གནང་མི་ཁོང་མི་ངོམ་བཞི་དེ་ཅིག་ཐོན་ཡི་ལགས། གོ་སྐབས་ཕུལ་ད་གེ། དགོངསམ་མ་ཁྲེལ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། བེ་ཀི་ལགས། ཡང་ཤར་ཐོ་རངས་ཀྱི་ནོར་བུ་ཨིན་ལགས། ཨིན་མས་ཨིན་མས་ལགས། ཞུ་གེ། ད་ད་ཅི་ཚར་གཅིག་གོ་སྐབས་ཐོབ་སྟེ་ར་འབད་རུང་ཏེ་དུམ་གྲ་ཅིག་ད་སྟབས་བདེ་སྡུག་གིས་འགྱོ་མ་བཏུབ། ད་འབདན་འགོ་བཙུགས་པ་ཆོག་ལགས། ཨམ་སྦེ་ལགས། ད་ཚེ་ཡང་ལགས་ཏེ་ལགས་བི་ར་ཡི་དུ་མ་ཀུན་ཁ་བྱ་སྟེ་མ་ང་ད་ལྟོ་ག་ཅི་ཕུལ་གེ་སྨ་རེ་ལགས། ཨིན་ལགས་སོ་ལགས། རྫོགས་ཆེན་ཡོ་ལ་ཡོ། མ་ཇ་ཇ་ལི་ནོ་ཡ་ལ་ངེ་མ་ཇ་ལི། མ་ཇ་ཀེ་བེ་ཡབ་ཡོ་ཡ་ལ་ཁམས་བཟང་པོ་ལེ། མ་ཇ་ཀེ་བེ་ཡབ་ཡོ་ཡ་ལ་ཁམས་བཟང་པོ་ལེ། རྫོགས་ཆེན་ཡོ་ལ་ཡོ། མ་ཇ་ལེ་བི་དང་འགྲོ་ཡ་ལ་ངེ་དང་འགྲོ་ལེ། དང་འགྲོ་པོ་བེ་ཁ་གི་ཡ་ལ་ཀེ་ཇ་གེ་ལེ། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ཞུ་གེ། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡང་བསྐྱར་དུ་སེམས་རྟོགས་ཁ་ཟེར་ཞུ་དོ་ལགས། སེམས་རྟོགས་ཁ་གི་ཨ་ཞང་ཨོ་རྒྱན་མེན་སྨོ། ཐུགས་བདེན་ལགས། ཨིན་ལགས། ཨ་ཞང་ལེགས་ཤོམ་ར་ཡོད་ག་ལགས། ད་རེས་སྐབས་ཅིག་འདི་འཇིག་རྟེན་གསུམ་གྱི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཏེ་ད་དགའ་ཏོག་ཏོ་སྐྱིད་ཏོང་ཏོ་ཉིནམ་ཕར་ཁ་སོང་སྐརམ་ཚུར་ཁ་སྐརམ་ཕར་ཁ་བཏང་ཉིནམ་ཚུར་ཁ་སོང་ཟེར་དོ་བཟུམ་སྦེ་ཏེ་མི་དབང་ཡབ་སྲས་ཀྱི་བཀའ་དྲིན་ལས་ཏེ་ང་བཅས་ཚ་ཚ་འདི་ག་ར་ཏེ་སྐལ་བ་ལྡན་ནུག་ཟེར་ཞུ་དོ་ལགས། ལགས་སོ་ལགས། ད་ད་རིས་ཨ་ཞང་ཨོ་རྒྱན་གྱི་ཁ་ཐུག་ལས་ཏེ་ད་ལྟོ་གི་ནང་ལུ་འབད་བ་ཅིན་ཞབས་ཁྲ་ག་ཅི་སྨོ་ལགས། ད་ལྟོ་གི་འདི་ད་གཞུང་དང་ངོ་མ་ཅིག་ཨ་ནི་སྤུན་ཟླ་བདེ་ཆེན་ཚགས་པ་འདི་ཨ་ནི་ཐེངས་གཅིག་མི་དགོ་པས། ཨ་ནི་འདི་ཕི་གེ་ལགས། ང་བཅས་ཤོད་མི་ག་ཨ་ནི་ཕན་ནི་ལགས། ལགས་སོ་ལགས། ལགས་སོ་ལགས།